ད་རྒྱལ་པོའི་བརྟན་བཞུགས་ཕུལ་ནི་ག་ར་ཡར་བཞེངས་ཏེ་བཀའ་དྲིན་བསྐྱང་གནང་། ཝེ། ད་འདི། ཝེ། ད་ཅི་འབདཝ་ཟེར་གནམ་ནི་མ་གཉིད་ལམ་མཐོང་འདི། ཁྱོད་ཚོ་སྐྱབས་བཅོལ་དགོ། ཡ་སྟེ་རོ་ད་ཅི་ལས་ཡ་སྟེ། དེ་ནི་སྦེ་ང་ཤི་ན། ཅི་ནི་ཇོ་ཡི་ཇོ། གནམ་ནི་མ་གཉིད་ལམ་མཐོང་འདི། ཨོ་པ་ཡ་ཤི་འདི་ང་ཤི། དྲག་པས་ག། ཨོ་དྲག་པས་དྲག་པས། ཨོ་ད་འདི། འདི་ནམ་ཅིག་ར་ད་རུང་ཁྱོད་གནམ་མེད་ས་མེད་སྡུག་བསྔལ་ཕོག་ཅི་བཟུམ་སྦེ་མཐོངམ་མས་ས། ཨིན་པས་ཟེར་སྨོ་ཤ་བ། ང་གིས་ནོ་ཊིས་འབད་ཟེར་སྨོ། ཁྱོད་ཀྱིས་འབད་ནུག་པ་ཟེར་སྨོ་ཤ། ཨ་ནི་ཟེར། ཁྱོད་ཆ་ཁྱབ་ལུ་མ་ར་མ་མེན་པ། དེ་དེ་ཕར་སི་ཀུལ་ནང་སྡོད་སྦེ་པོརོ་བླེམ་སོལབ་འབད་གེ་མེན་ན་དོ། མེན་བྲོ། ཁྱོད་ཀྱིས་ཁྱོད་ཀྱིས། ཏན་ཏན། ཏེ་ང་བཅས་མི་ལུས་རིན་པོ་ཆེ་ཚར་གཅིག་ཐོབ་པའི་གི་དུས་ལུ་ཏེ་སྡུག་བསྔལ་མ་མྱོང་མི་ག་ཡང་མེད་དེ། ཏེ་ད་སྡུག་བསྔལ་འདི་མྱོང་བའི་གི་སྐབས་ལུ་ང་བཅས་ཀྱི་ཐབས་ཤེས་འདི་ལེ་ཤ་ར་ཡོདཔ་ཏེ། ཏེ་ཨ་ནི་འབདཝ་ལས་ཁྱོད་ལུ་མྱོང་མི་གི་སྡུག་བསྔལ་འདི་ང་བཅས་ཆ་རོགས་འདི་ཚུ་ལུ་བཤད་བྱིན་བྱིནམ་འདྲཝ་ཅིག་འབད་བ་ཅིན་ཏེ་འདི་ལུ་ང་བཅས་ཀྱིས་ཐབས་ཤེས་བཏོན་ཏེ་ལཱ་ག་དེ་དྲག་དྲག་འབད་ཚུགས་པ་ཏེ། ངེའི་འདི་རུ་ཁོ་སླབ་མི་བདེན་སྨོ་ཤིག། ད་ལྟོ་ང་གིས་སྡུག་བསྔལ་མྱོང་མི་འདི་གཞན་དང་མ་འདྲཝ་ཅིག་ཨིན་ཟེར། ཁྱོད་འདི་ཚུ་ལུ་སླབ་སྦེ་ཁུངས་ཅིག་མི་འོང་ཟེར་མནོཝ་མས། ཝའི་རྟ་མགྲིན། ཁྱོད་ཀྱིས་ལོ་རྒྱུས་ཨ་ནི་བཟུམ་སླབ་སྟེ་འདི་ང་བཅས་ཆ་རོགས་ཚུ་ཁུངས་མེདཔ་བཟུམ་སྦེ་ཚོརཝ་མས་ཟེར་བ། ཆ་རོགས་ཚུ། དེ་སྦེ་མེན་ཟེར་བ། ང་ཁྱོད་འདི་ཚུ་ལུ་ཊརསཊ་མི་འོང་བ། ཝའི་རྟ་མགྲིན། ཁྱོད་ང་བཅས་ལུ་ཊརསཊ་འབད་འོང་མས། པོརོབ་ལེམ་འདི་ཁྱོད་སེམས་ཁར་མ་བཞག་པར་ང་བཅས་ལུ་སླབ་དོ། ཤེར་འབད་ནི་དེ་སྦེ་མ་འབད་ད། ཝའི་ཁྱོད་འདི་ཚུ་ངེའི་པོརོབ་ལེམ་ཉན་ནི་ཡ། ཉན་གེ་ཏེ། ཏེ་ཡང་ཅིན་ང་བཅས་ཀྱིས་ཁྱོད་ཀྱི་པོརོབ་ལེམ་སོལབ་འབད་ཚུགས་འོང་ག་ལགས་མི་ཤེས་ཏེ། པོརོབ་ལེམ་འདི་ང་ལུ་ཨ་ཅོ་ཅིག་ཡོད་ཟེར། ཁོ་ཨ་རྟག་ར་བི་ཟི་སྦེ་ང་ལུ་ཊའིམ་ར་བྱིན་ནི་མེད། ཁོ་ཡང་ང་བཟུམ་སྦེ་ཨ་རྟག་ར་མུ་ལོག་སྦེ་སྡོད་ཟེར། ལ་ལུ་ཅིག་གིས་སླབ་དོ་བཟུམ་འབད་བ་ཅིན་ངེའི་ཨ་ཅོ་གི་རུམ་ནང་ལུ་སྒྲོམ་ཅིག་ཡོད་ལོ་ཟེར། སྒྲོམ་ཡ། ཏེ་རུ། རུ་བུང་ཀམ་སྡོདཔ་ད་ལུ་ཝའི། ཏེ་ཝའི་རྟ་མགྲིན། ཁྱོད་ཀྱིས་ཨ་ནི་སྒྲོམ་འདི་ལེགས་ཤོམ་སྦེ་ཁ་ཕྱེ་སྦེ་མ་བལྟཝ་ཏེ། སྒྲོམ་ཁ་ཕྱེ་བ་ག་དེ་སྦེ་ཕྱེ་ནི་ཏེ་ང་ལུ་ལྡེ་མིག་ར་མེད་པ། རྟ་མགྲིན། ལྡེ་མིག་འདི་པོརོབ་ལེམ་ར་མེན་ཟེར། ལྡེ་མིག་འདི་སྤོག་བཏང་ནི་ཏེ། ཏེ་ཁྱོད་ཀྱིས་ལན་ཏིག་ཏིག་སྦེ་སླབ་ཅི། ཏེ་ད་ཁྱོད་ཆ་རོགས་འདི་ཚུ་ལས་སོ་སོ་ཐབས་ཤེས་ཡོད་ག། ཝའི་ཆ་རོགས་ཚུ། ལྡེ་མིག་འདི་སྤོ་ནི་མེན་པར་འཚོལ་བ་ཅིན་མི་དྲག་ག། དེ་འབདཝ་ད་ཨ་ཅོ་གི་ལྡེ་མིག་འདི་ག་ཏེ་བཞགཔ་ཨིན་ན་ང་གིས་མི་ཤེས་ཟེར། ཁྱོད་ཨ་ཅོ་འདི་ཁྱིམ་ནང་ནམ་འོངམ་སྨོ་ཏེ། ད་རིས་གཟའ་ཉིམ་ཨིན་སྨོ། ཨིན། ད་རིས་གཟའ་ཉིམ་ཨིན། གཟའ་ཉིམ་ཨིན་པ་ཅིན་ད་ལྟོ་ཊའིམ་ག་དེམ་ཅིག་ཡར་སོང་སྨོ། ད་ལྟོ་འབད་བ་ཅིན་ཊའིམ་12:30ཡར་སོང་འདུག། ད་ལྟོ་ཊའིམ་12:30ཨིན་པ་ཅིན་ཨ་ཅོ་3དེ་ཅིག་ཨ་ཙམ་ཅིག་འོང་དོ་ཁྱིམ་ནང་། 12:30, 1:30, 2:30. ཨའོ་ཁྱོད་ཀྱིས་ལོག་སྟེ་མར་པ་རའི་མ་རི་ཀི་ལཱསི་ནང་འགྱོ་དགོཔ་བཟུམ་ཅིག་འདུག་སྨ་རེ། ཝའི་རྟ་མགྲིན། 3 PM སླབ་པ་ཅིན་ང་བཅས་འབད་ས་solid2.5hoursའདུག། ཨ་ནེམ་ཅིག་ནང་འདི་ལྡེ་མིག་འཚོལ་དོ་མེན་ན། དེ་བཏུབ་པས་ཏེ་ཝའི་འགྱོ་གེ། ཝའི་ཐོ་ཨིན་མས་ཏེ། ཁོ་ཐོ་གིས་རེག་རེགཔ་འདྲས་མེན་ན། ཝའི་ཕོར་པ་བརྡབ་ས་སུ་ཏེ། མ་པ་ན་འདི་ཙམ་ཅིག་མི་ཟེར་ནི་ཝའི། ཐབས་ཤེས་ག་ནི་མེད་ག་ཁོ་ཁོང་ནི། ཕོ་ཐབས་ཤེས་འདི་ང་ནཱ་ཡོད་པ་ད། ཝའི་ང་། ཝའི་ཁྱོད་ཐོ་ཨ་ནེམ་ཅིག་འབག་སྦེ་ག་ཅི་འབད་ནི་གི་རྩིས་རྐྱབ་སྨོ། ཁྱོད་འདི་ང་ཐོ་འབག་སྦེ་ལྡེ་མིག་བཅག་བཏང་ནི་མེན་པ་ཏེ་ང་། ཝའི་དོན་གྲུབ་ཕོར་པ་ཤོག་འགྱོ་འགྱོ། དེ་ཤེས་མི་འདུག་ད་རིག་པོ་ཤོག། ཡ་ཡ། ཝའོ་ཁྱིམ་ཆོག་སྟེ་འདུག་སྨ་རེ། ཝའི་ཁྱོད་ནཱ་ཁྱིམ་བལྟ་འོངམ་སྨོ། ག་ཅི་འབད་འོངམ་སྨོ། མེན་ཝའི། དེ་མེན་པ་ཅིན་ང་བཅས་ནཱ་ལུ་ག་ཅི་འབད་འོངམ་སྨོ། ཁྱོད་བཏང་ས་ནཱ་ག་ཅི་འབད་འོང་ག། ཨོ་ལྡེ་མིག་འཚོལ་འོངམ་མས་པ་ཏེ། ང་བཅས་ནཱ་ལྡེ་མིག་འཚོལ་བར་འབད་བ་ཅིན་ད་དུས་ཚོད་གནམ་མེད་ས་མེད་ས་ཨ་རྟག་ཅིག་བཏངམ་མས། ཡ་ཆ་རོགས་ཚུ། ང་བཅས་དུས་ཚོད་གནམ་མེད་ས་མེད། གཙོ་བོ་ར་ང་བཅས་ལྡེ་མིག་འདི་འཚོལ་དགོ་མས། ང་བཅས་ཡང་ལྡེ་མིག་འདི་ང་བཅས་ག་ར་བགོ་བཀྲམ་འབད་འབད་འགྱོ་གེ་སྨོ། ཨིན་མས་ཝའི། དེ་འབད་བ་ཅིན་དེ་མེན་འགྱོ་བ་ཚུགས་ནི་མས་སྨོ། ཡ་དེ་ཡེ་ཤེས་དང་བསོད་ནམས་སི་ཊིང་རུམ་ནང་འགྱོ་ནི། ཏེ་དོན་གྲུབ་དང་ཕུར་པ་ཁྱེད་གཉིས་ནཱ་ལས་མར་འཚོལ་ནི་བཏུབ་པ། ཏེ་ང་ཡང་ཨ་ཅོའི་རུམ་ནང་འགྱོ་གེ་འཚོལ་གེ། མི་འདུག་སྟེ། ཏན་ཏན་ལྡེ་མིག་དམ་ཅིག་ནཱ་འདུག། ནཱ་ཤོག་ཝའི། ཆ་རོགས་ཁྱོད་ནཱ་ཤོག། ཨ་ནཱ་ཏེ་ང་ཐོབ་མི་འདི་ལྡེ་མིག་འདི་ཨ་ནི་ཨིན་ས་མ་ཤེས། ཏེ་ཁྱོད་ཨ་ཅོ་སྒྲོམ་ནང་བཏོག་ག་མི་བཏོག་ག་ཏེ། ཡ་ཏན་ཏན་ག་ཏེ་མོ་ཤ་ཨ་ཅོ་གི་སྒྲོམ་འདི་ཚར་ཅིག་འབག་ཤོག། ཊའི་འབད་བལྟ་གེ་མེན་ན། ཡ་ཡ་བཏུབ་བཏུབ་ཝའི། ཚར་ཅིག་ར་འབག་འོང་གེ། ཡ་ཡ། ཝའི་ཕུར་པ། ད་རིས་འབདན་ཁྱོད་ཀྱིས་ཚྭ་ཁ་ར་འཚོལ་ཅི་སྨ་རེ། ང་ཡང་གནམ་མེད་ས་མེད་སེམས་དགའ་ཡི། ཨ་ཅོ། དེ་འདི་ག་ནི་ཡང་མེན་ཟེར། ང་དེ་བ་ལྷག་པའི་ཅིག་ང་སེམས་དགའ་བཅུག་གེ་མནོ། ཁྱོད་བལྟ་སྟེ་མར་བཏུབ་ག། ཝའི། ཁོ་ཨ་ཅོ་འོང་ནི་དུས་ཚོད་རན་དོ་མེན་ན། ཡ་ཨ་ཅོ་གི་སྒྲོམ་འདི་ཨ་ནི། ཝའི་ཟླ་བ། ཁྱོད་ཀྱིས་ཐོབ་མི་ལྡེ་མིག་འདི་ད་ཚར་ཅིག་ཊའི་འབད་བལྟ་ནི་མེན་མེན་ན། ཡ་ཡ་དེ་ནི་ང་ཊའི་འབད་བལྟ་གེ་ཏེ་སྨོ་ཤིག། དཀོན་མཆོག་མཁྱེན་ནོ། བཏུབ་བཅུག་ཅིག། ཡ་ཡ་ཡ། ལྡེ་མིག་བདའ་མི་འདི་ང་ག་ཅི་འབད་ནི་ཝའི། ཡ་ཡ་ཕུར་པ། ཆབ་ཆབ་མ་སྡོད་ད། ཨ་ཅོ་འོང་ནི་དུས་ཚོད་རན་ཆི་ནུག། འགྱོ་བ་ཅིག་ད་མེན་ན། ཏན་ཏན་ལྡེ་མིག་འདི་ང་ཡོདཔ་ཅིག་སྒྲོམ་གྱི་ཐད་ཁར་འབད་བ་ཅིན་ཁྱོད་ར་དྲག་དོ་མེན་ན། ཁྱོད་ར་ཨ་ཅོ་གི་སྒྲོམ་ཨིན་པས་སྨོ་ཤིག། ད་ཅི་ཁྱོད་ར་གིས་ར་ཏེ་སྒྲོམ་འདི་ཅིག་བལྟ་ད་བཏུབ་ག། ཨིན་མས་སྨོ། ཝའི། ངེའི་ཨ་ཅོ་གི་ཌའི་རི་ཨིན་ཏེ། ཝའི་ཏན་ཏན། ཁྱོད་ཨ་ཅོ་གི་མིང་ཨུ་རྒྱན་ཟེར་སླབ་ཨིན་ན། ཨིན་ཝའི། ངེའི་ཨ་ཅོ་གི་མིང་ཨུ་རྒྱན་ཉི་མ་ཟེར་སླབ། ཝའི། ཨ་ཅོ་གིས་ད་ཚུན་ཚོད་ག་ཅི་སྦེ་མུ་རབ་སྡོད་སྡོདཔ་ཨིན་ན། ག་ར་ཁོའི་པར་སོ་ནཱལ་ཌའི་རི་ནང་བྲིས་བྲིསཔ་འོང་སྟེ། ཚར་ཅིག་བལྟ་གེ་མེན་ན་ཝའི། ཝའི་ཆ་རོགས་ཚུ། ང་གིས་གོ་དོ་བཟུམ་ཅིག་འབད་བ་ཅིན་གཞན་ཚུ་གི་པར་སོ་ནཱལ་ཌའི་རི་ལྷབ་ནི་ལེགས་ཤོམ་མེན་ལོ་མེན་ན། དེ་མེན་པོ། ཨིན་ཕུར་པ། ཁྱོད་ཀྱིས་སླབ་མི་ཡང་བདེན། དེ་འབདཝ་ད་ང་བཅས་ཚུ་གིས་ད་ལྟོ་གནས་སྟངས་འདི་ཧ་གོ་དགོཔ་འདུག་མེན་ན། ཏེ་ང་བཅས་ནི་ཌའི་རི་འདི་ལྷབ་ཚར་ཞིནམ་ལས་ཁོ་ཨ་ཅོ་འདི་ག་ཅི་སྦེ་མུ་དྲག་སྦེ་སྡོདཔ་ཨིན་ན། ཨ་ནཱ་ལས་ཧ་གོ་ནི་མས་མེན་ན། ཨིན་མས་ཏེ་ཏན་ཏན། ད་ཁྱོད་ཀྱིས་ཌའི་རི་འདི་ཨོ་པཱན་འབད་ད་མེན་ན། ང་བཅས་ཚུ་ག་ར་བལྟ་སྦེ། དེ་ལས་ཁྱོད་ཀྱི་ཨ་ཅོ་གི་སི་ཊོ་རི་འདི་ག་བཟུམ་ཅིག་ཨིན་ན་ང་བཅས་ཀྱིས་ཧ་གོ་ཚུགས་ནི་མས་ཏེ། ཡ་ཡ་བཏུབ་སྟེ། ང་བཅས་བལྟ་གེ། ག་དེ་སྦེ་ཨིན་ན་ཏེ། ག་ཡང་མ་ཡོདཔ་ཅིག། ལྟཝ་ད་ལུ་ང་ཀོ་ལེཇ་ནང་ཕརསཊ་པར་སོན་ཨིནམ་བཟུམ་ཅིག་འདུག། ག་ཅི་ར་འབད་རུང་ཚར་ཅིག་སྒུག་ད་གེ་ནོ། ཆ་རོགས། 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 ག་ཅི་སྨོ། What? ཁོ་ཡང་ང་ངོ་ཤེས་ཡ། མ་ཤེས་ཏེ། གདོང་ར་ཚོད་ལྟ་སོང་པས། ཝའེ། ཆ་རོགས། ད་ལྟོ་ཁྱོད་ག་ཡང་མ་མཐོང་ཟེར། ད་མ་རོགས་ཀྱིས་མཐོང་པ་ཅིན་ཁྱོད་བློ་གཏོང་མས། ད་མེན་ཁྱོད་གདོང་ག་ར་འབད་ཡར་སོ་དོ། Why? Done. Done. ག་ཅི་ཨིན་ན་མནོ་ཡི་ཏེ། ང་ལག་པ་ཁོ་མེད། ཝའེ། ཁྱེད་ཚུ་ཀོ་ལེཇ་ཉིནམ་དང་པ་ལས་ར་གྲེ་ཇུ་ཨེཊ་འགྱོ་ནི་འབདཝ་འདྲ་མེན་ན། ནཱ་སྦེ་ཏེ་མ་འབདཝ་འདྲ་འོང་ས། ལོ་ཤས་ནཱ་དགའ་ཏོག་ཏོ་སྦེ་སྡོད་སྦེ་གཅིག་ཁར་སྦེ་གྲེ་ཇུ་ཨེཊ་འགྱོ་བ་ཅིན་མི་དྲག་ག། ང་འདི་ལེགས་ཤོམ་ལ་ལོ་ཨིན་ཏེ་ཁྱོད་ལུ། ད་ཅི་ག་ཅི་སྦེ་དགའཝ་སྨོ། མི་མ་པ་ནཱ་འབུ་སྒམ་སྡེབ་དོ་ལོ། ཆ་རོགས་ཁྱོད་ཀྱིས་ཤེས་ག་ང་ག་ཅི་སྦེ་དགའཝ་ཨིན་ན། ང་རོགས་ལས་བདེན་ཆ་བརྡུང་ཡི་ཟེར་ན། ལེགས་ཝའེ་ཏེ། བདེན་ཆ་ཟ་ནི་གི་ལཱ་ར་ཁྱོད་ར་འབད་དོ་མེན་ན་ཏེ་ཝའེ། ང་འདི་ཁོ་ལུ་ག་ཅི་ཡང་མ་འབད་དེ། ཁོའི་གདོང་འབད་ནི་རྐྱངམ་ཅིག་སླབ་ཅི། ཝའེ། ཁྱོད་ཨེ་ལི་ཛ་བེཐ་གི་ཊའིམ་ནང་མ་སྡོད་ཟེར་ཝའེ། ཕེ་ཤཱན་གྱི་ཝཱརལཌ་ཨིན་ད་ལྟོ་ཕེ་ཤཱན་གྱི་ཝཱརལཌ་ཝའེ། ལྟོ་ཕེ་ཤཱན་མས་གདོང་པེ་པེ་མེན་མས་ཏེ་ཝའེ། ལཱ་ཁག་སྦེ་ར་པེ་པེ་བཟོ་བཟོཝ་མས་ཨ་ནི་སྦེ་གེམ་མེད་རུང་། ཨའུ། ཁོའི་གདོང་ལས་འདི་མ་བེ་གར་གྱི་གདོང་འདྲ་བས་ཏེ། པའོ། ཆ་རོགས་ཁྱོད་འབདན་སྤྲོ་བ་འདུག་མས། ག་དེ་སྦེ་ར་ཨིན་རུང་ཡང་ངེའི་མིང་འདི་ཤཝ་ཟེར་སླབ་ཨིན། ང་འོ་གི་ཉིནམ་ང་ཁྱོད་དང་གཅིག་ཁར་ཁྱོད་སྦེ་སེམས་དགའ་ཡི། འགྱོ་གེ། བེག་འཐུ་སྦེ་ཀའུན་སི་ལར་གྱི་རུམ་མེ་བྱིན་དོ། འགྱོ་འགྱོ་གེ། པ་པ་པ་པ། ཨ་ནི་སྦེ་ལྟཝ་ད་ལུ་མི་ལེ་ཤ་འདུག་པ་ཕི་ན་ལུ། ང་བཅས་ཀྱི་རུམ་ཨེ་ལོ་ཀེ་ཤཱན་ག་ཏེ་ཨིན་ན་ང་ལྟ་སོང་གེ་སྨ་རེ། ག་ཏེ་སོང་ན་བཏུབ་ག། ཁྱོད་ར་ནཱ་སྡོད་སྨ་རེ། བཏུབ་གོ་ཤིག། བཏུབ་བཏུབ། ཝའེ་ཤཝ། ངེའི་རུམ་ལྟ་ཡི་ག་ཁྱོད། ཝའེ་ཨུ་རྒྱན། ང་བཅས་འབདན་ལས་རྣམ་གྱི་ཇོ་ར་འདྲ་ཨིན་མས་ཝའེ། ལྟ་མས་ཏེ། རུམ་ཡང་གཅིག་ཁར་ཨིན་མས་ཏེ་ང་བཅས་གཉིས། ཏེ་ང་བཅས་གཉིས་ཀྱི་རུམ་འདི་ནམ་བར་ག་དེམ་ཅིག་ནང་མས་ཝའེ། རུམ་ནམ་བར་ཡ། ང་བཅས་རུམ་ནམ་བར་52ནང་ཨིན་པས། ཏེ་འགྱོ་གེ་སྨོ་ང་བཅས་གཉིས། ཤོག་འགྱོ་གེ། ཝའོ། རུམ་འབདན་ཆུང་རི་འདུག་མས་སྨོ། ཨིན་མས་ཝའེ། ཝ་ཏེ། ཏེ་ངེ་ཚོ་དགོ་སྨོ། ངེ་ཅ་ཚོ་དགོ་པས་ད། ཨུ་རྒྱན། ཨོ་ཝའེ། སླབ་ས་ང་བཅས་ནཱ་ཀོ་ལེཇ་ནང་ད་རིས་ཊི་བེཊ་ལས་བུཚ་དག་པ་ཅིག་ནཱ་ཤོ་སྟོན་པར་ལྷོད་དེ་ཡོད་ལོ་ཟེར་ཝའེ། ང་བཅས་ལྟ་བར་འགྱོ་ན་ཝའེ། ཝའེ་ཊི་བེ་ཊན་འདི་ཚུ་ང་གནམ་མེད་ས་མེད་དགའ་ས། འདི་ཐོག་ཁ་ལས་ང་བཅས་གཉིས་ཀྱི་མའིནཌ་རི་ཕེརེཤ་འགྱོ་ནི་སྨོ་ཤིག། གཞན་མི་མཐོ་རིམ་སློབ་གྲྭ་གི་སྐོར་ལས་འདི་ལམ་ལུགས་ག་དེ་སྦེ་ཡོདཔ་ཨིན་ན་ང་གིས་མི་ཤེས། དེ་འབདཝ་ད་ལུ་ང་བཅས་ནཱ་མཐོ་རིམ་སློབ་གྲྭ་གི་ལམ་ལུགས་འདི་དཔེར་ན་ལྟོ་ཟ་ནི་ལས་འགོ་བཙུགས་ཏེ་རྒྱན་ཆ་གོ་དང་དཀྱི་ར་ནང་ལུ་སྦེ་འགྱོ་དགོ་ལོ་མས། ཏེ་ད་ང་བཅས་གཉིས་མར་ལས་རིམ་ལྟ་བར་འགྱོཝ་མས། ལྟདམོ་ལྟ་བར་འགྱོཝ་མས། ཨ་ནི་འབདཝ་ད་ལུ་ང་བཅས་གཉིས་ཡང་སྒོ་གྱོན་སྦེ་འགྱོ་དགོཔ་འོང་མས་ཝའེ། ཨ་ནི་སྦེ་ར་ཨིན་མས་ག། འོ་དེ་སྦེ་ཨིན་པ་ཅིན་ང་བཅས་མཐོ་རིམ་སློབ་གྲྭ་གི་ལམ་ལུགས་འབདན་ལེགས་ཤོམ་འདུག་སྨོ། ཨིན་མས་ཟེར་ཝའེ། ཏེ་ང་བཅས་ད་རིས་ལྟ་བར་འགྱོ་གེ་སྨོ། ཨིན་མས་ཏེ་སྨོ། ཏེ་ང་བཅས་འགྱོ་གེ་མེན་ན་སྨོ། ཝའེ། ཨའུ་ཝའེ། ང་ར་གཉིད་ལམ་མཐོང་མི་ཅིག་ཨིན་ས། ངེའི་ཆ་རོགས་ཅོག་ར་འཐདཔ་སྦེ་སྡོད། ཨིན་རུང་ཁྱད་མེད། ང་ཨེཌ་ཇསཊ་འབད་གེ་བཏུབ་ག། ཝའེ། ང་བཅས་གཉིས་ཀྱི་བློ་འདི་ས་གོ་སོ་སོ་ཅིག་ནང་འགྱོ་སྦེ་སླབ་གེ་ཟེར་ཝའེ། ནཱ་འདི་མི་ཡང་ལེ་ཤ་འདུག། ཝའེ་ཨོ་རྒྱན། ཁྱོད་ཀྱི་བློ་འདི་ད་ལྟོ་སའིཌ་སྦེ་བཞག་ཟེར་ཝའེ། ཉིནམ་གཉིད་ལམ་མ་མཐོང་ནི་གི་ཐབས་དང་གནས་སྐབས་འདི་ཕོ་རྒྱས་ཤཝ་ནང་ཡོད་པ་ཏེ་ཝའེ། མ་པ་ཤཝ་ང་གིས་ཤེས། ཨ་ནི་བཟུམ་གྱི་ཐབས་དང་གནས་སྐབས་འདི་ཁྱོད་འབད་ས་ཀྲིག་ཀྲི་འོང་ཟེར། ཝའེ་ད་མེན་ཏེ་ཝའེ། ང་བཅས་གཉིས་ཀྱི་ཆ་རོགས་ཀྱི་འདུ་ཤེས་འདི་ད་མཐུན་མས་ཟེར་ཝའེ། ཏེ་ད་མེན་ན། ཁྱོད་ཀྱིས་སླབ་མི་འདི་ང་གིས་ཉན། ང་གིས་སླབ་མི་འདི་ཁྱོད་ཀྱིས་ཉན། འབདཝ་ད་ག་དེ་སྦེ་འདུག་ཏེ་ཝའེ། ཨིན་མས། ཏེ་ཤཝ། ཁྱོད་ནང་ཐབས་དང་གནས་སྐབས་ག་བཟུམ་ཡོདཔ་སྨོ། ཚར་ཅིག་ང་ལུ་སྟོན་ཤིག། ང་བལྟ་གེ། ང་གི་ཐབས་དང་གནས་སྐབས་ལེ་ཤ་ཡོད་པའི་ནང་ལས་ད་རིས་ཁྱོད་ལུ་གནས་སྐབས་འཇམ་ཏོང་ཏོ་ཅིག་སྟོན་གེ། ཝའེ་དེ་འབདཝ་ད་ཁྱོད་ཕོ་ལོ་འབད་འོང་གོ་ཤིག། ཁྱོད་ཀྱིས་ར་སྟོན་བྱིན་པ་ཅིན་ཕོ་ལོ་འདི་འབད་ནི་མས། ངེ་གི་གནས་སྐབས་ནང་ལུ་ཅ་ལ་མེ་ཊི་རི་ཡལསི་རི་ཀུ་ཡརཌ་འདི་སི་མཱརཊ་ཕོན་དང་ཨིཡར་ཕོན་དགོ་པས་ཟེར། ཏེ་ནི་ཁྱོད་ནང་ཡོད་གོ་ཤིག། ང་ལུ་ཡོད་ཝའེ། ཡོད་པ་ཅིན་ཕྱི་ཁར་བཏོན་དགོ་ཏེ་ད། ནང་ན་ཅ་ག་ཅི་ཁུངས་ཡོདཔ་ཏེ་ཝའེ། ཡ། ད་ཁྱོད་སླབ་མི་འདི་ང་སྟོན་ཡི་གོ། ད་ང་ག་ཅི་འབད་དགོཔ་སྨོ། ཨོ་རྒྱན། ཙའི་ཝའེ། འདི་ང་གིས་སྟོན་དགོ་ཡ་ད་ཁྱོད་ལུ་ཙའི། ད་ལྟོ་ང་ལུ་གནས་སྐབས་སྟོན་མི་འདི་ཁྱོད་ཨིན་ཟེར། ཏེ་ཁྱོད་ཀྱིས་ར་སྟོན་དགོ། ཏེ་ང་ག་ཅི་འབད་དགོཔ་ཨིན་ན། ཨིན་ན་ཏེ། བཏུབ་པས་ཏེ། ཧེ་མ་ར་ཨིཡར་ཕོན་འདི་ཕོན་གྱི་ཨ་བུ་ནང་བཙུགས་དགོ། དེ་ལས་ཕོན་གྱི་ཨ་བུ་ནང་བཙུགས་སྦེ་ཨོམ་ཕུ་དགོ་ཨོམ། ཝའེ། ཁྱོད་ཕོན་ནང་ཨོམ་ཡང་འདུག་བོ། ངེའི་ནང་མིན་འདུག་པ་ཡ་ཏེ། ཨོམ་ཕུ་ཟེར་སླབ་ད་ལུ་བུམོ་གིས་ཨོམ་ཕུ་ཟེར་སླབ་སླབ་མེན་ཟེར་ཙའི་ཝའེ། ཨོམ་ཕུ་ཟེར་སླབ་ད་ལུ་ཕར་ཨིཡར་ཕོན་འདི་ཕོན་ནང་བཙུགས་སྦེ་ཞབས་ཁྲ་བླཱསཊ་བཏང་ཟེར་སླབ་སླབ་ཨིན། ཨམ་ཅིག་བུ་དུ་ཡ་ཁྱོད། ཨ་ཁའི། ཨ་ནི་ཚུ་གནས་སྐབས་འདི་ག་གིས་ཤེས་ཏེ། ཏེ། ང་སླབ་ཅི་མེན་ན་ཏེ་ད་ཅི་ལས་ར། ང་ལུ་གནས་སྐབས་ལེ་ཤ་ཡོད་པའི་ནང་ལས་འཇམ་ཏོང་ཏོ་འདི་ར་སྟོན་ནི་ཨིན་ཟེར་ང་གིས་མ་སླབ་པས་ཁྱོད་ལུ། བཏུབ་ས། ད་རིས་ཁྱོད་ང་ལུ་ག་ཅི་སླབ་མི་འདི་ང་གིས་ཉན་ཉནམ་སྨ་རེ། དེ་འབདཝ་ད་མིའུ་ཛིཀ་པི་ལེ་འབད་བའི་ཊའིམ་ནང་ལུ་བོ་ལིཡུམ་ཆུང་ཀུ་སྦེ་འབད་ནི་མེན་མས། བཏུབ་ག། མིའུ་ཛིཀ་པི་ལེ་འབད་བའི་ཊའིམ་ནང་ལུ་བོ་ལིཡུམ་བླཱསཊ་བཏང་དགོ་མས། མིའུ་ཛིཀ་བླཱསཊ་བཏང་སྦེ་འགྱོ་དགོ། ཁྱོད་འདི་ང་གི་ཨ་ཅོ་འབད་རུང་བཏུབ་པས་ཝའི། ག་ཅི་ཨིན་ན་ཏེ་མི་བཏུབ་མེདཔ་ཏེ་ང་ཞ་ར་མི་ཞ་ནུག། ཨེན་ཊར་ཊེན་མེནཊ་ཨེཌ་མིནི་སི་ཊེ་ཤཱན་གྱི་ཨོ་ཕིསི་འདི་ག་ཏེ་ཨིན་ན། ཨེཌ་མིནི་སི་ཊེ་ཤཱན་གྱི་ཨོ་ཕིསི་ཡ། ཨེཌ་མིནི་སི་ཊེ་ཤཱན་ཨོ་ཕིསི་འདི་ཨ་ཕི་འདི་ཨིན་ཏེ། ཡ་ཡ། ཐེངཀ་ཡུ། ཝའི། སླབ་ཅི་ག་ཝའི་ལེགས་ཤོམ་སྦེ། ག་ཅི་སླབ་ཅི་ཟེར། ང་འདི་འགྱོ་ཡི། ཡ་ཡ་ད་འབདན་ངེའི་ཆ་རོགས་འདི་ཨ་རྟག་ཁཝ་ཅིག་འགྱོ་སོ་ནུག་སྨ་རེ་ཝའི། དཀོན་མཆོག་ཁྱོད་ར་མཁྱེན་ནོ། Excuse me. ག་ཅི་སྨོ། ཆ་རོགས་དགོ་ནི་ཡ། པི་རེ་སི་ཌེནཊ་གི་ཨོ་ཕིསི་ག་ཏེ་སར་ཨིན་ན། པི་རེ་སི་ཌེནཊ་ཨོ་ཕིསི་འདི། མོ་གིས་ཁྱོད་ལུ་དྲི་དོ་གོ། མ་དྲི་བོསི། དྲི་བ་འདི་ང་ལུ་དྲི་རུང་པ་ཏེ། ལན་འདི་ང་ར་བཅང་པ་ཏེ། དྲི་བ་འདི་ག་ཅི་དྲི་ག། བོསི་པི་རེ་སི་ཌེནཊ་གི་ཨོ་ཕིསི་ག་ཏེ་སྨོ་ཟེར་དྲིས་ཏེ། ཨེ་འགྱོ་བ་ལགས། ང་ལུ་དུས་ཚོད་མེད། ཨ་ཝ་ཅིག་ཝ་ཅིག། དུས་ཚོད་འདི་རང་གིས་བཏོན་དགོ་པ་ཏེ། ད་ཁྱོད་ཀྱིས་ལན་འདི་ང་རྐྱབ་པ་ཅིན་དང་པ་ར་ཨེན་ཊི་རི་འབད། ཨ་ཙི་གདོང་ཁར་འགྱོ། རའིཊ་ཊརན་རྐྱབ། ཨ་ཙི་གདོང་ཁར་འགྱོ། ལེཕཊ་ཊརན་རྐྱབ་ཅི་ཊིག་ཊིག་པི་རེ་སི་ཌེནཊ་གི་ཨོ་ཕིསི་ལུ་ལྷོད་འོང་། དེ་འབདཝ་ད་འབདན་ཡུ་ཊརན་འདི་མ་འབད་མས་ཝ། ཡ་ཡ་ཐེངཀ་ཡུ། བོསི་ཁྱོད་འདི་པི་རེ་སི་ཌེནཊ་གི་ཨོ་ཕིསི་མེན་པ། བོསི་ཀྱི་ཊོའི་ལེཊ་ཀྱི་ཌའི་རེག་ཤཱན་འདི་སྟོན་ཅི་མེན་ན། ཝའི། ཁོང་ཚུ་གིས་མོ་ལུ་རོང་ཌའི་རེག་ཤཱན་སྟོན་ཅི་ནུག་ཏེ། ག་ཅི་འབད་རུང་ང་མོ་ལུ་ཆ་རོགས་འབད་འགྱོ་དགོ་པས། ཧེ་ལོ། ཆ་རོགས། ཤིཊ་ཡ་ཟེར་དོ་མས། ཝའི་ཁྱོད་ག་ཏེ་འགྱོ་ནི་ཊའི་འབདཝ་སྨོ། What do you mean? ཕར་འབད། ང་པི་རེ་སི་ཌེནཊ་ཨོ་ཕིསི་ནང་འགྱོ་དགོ། འདི་པི་རེ་སི་ཌེནཊ་ཨོ་ཕིསི་མེན་ཟེར། ཁྱོད་ང་བདེན་འཛིན་མ་ར་ཅིན་ཨ་ཡ་ལྟ་མི་འབོ། What? ཁོང་ཚུ་གིས་ཁྱོད་ལུ་པི་རེ་སི་ཌེནཊ་ཨོ་ཕིསི་གི་ཌའི་རེག་ཤཱན་འདི་རོང་སྦེ་སྟོན་ཅི་ནུག། པི་རེ་སི་ཌེནཊ་ཨོ་ཕིསི་འདི་ནཱ་མེན་པར་ཡར་ཨིན་ཟེར་ཨོ་ཕིསི་ཊར་ཨིན། What? ག་ཅི་ར་འབད་རུང་thank you so much. Right time ལུ་ཆ་རོགས་འབད་བྱིན་མི་འདི་ལུ། My pleasure to you. Excuse me. Hello. Oh, ང་ནཱ་ཧེ་ཅི་ཀོ་ལེཇ་ནང་། སྤྱིར་བཏང་དུ་ང་མོ་གི་མིང་དྲན་ནི་བརྗེད་སོ་ཟེར་ཏེ། ཨོའི། ཨོའི། ཁྱོད་ནམ་ལྷོད་ཅི། ག་ནི་ཡང་སླབ་ནི་མིན་འདུག་སྟེ་ང་ཤེས་ར་མ་ཤེས། ཁྱོད་ཤེས་པ་ག་དེ་སྦེ་ཤེས་ནི། ག་དེམ་ཅིག་ཀོལ་རྐྱབ་རུང་ཐོན་ནི་ར་མིན་འདུག་པ་ཏེ། ཡ། ད་རིས་འདི་ཨེ་སའིན་མེནཊ་ལེ་ཤ་ཨིན་ནི་གིས་ཕོན་བཏང་ནི་ཡང་བརྗེད་སོ་སྟེ། ཡ་སྤྱིར་བཏང་ཅིག་ངེའི་མོ་བཱའིལ་ལས་ཨ་ནི་སའི་ལེནཊ་མོཌ་ནང་ཡོད་ས། ཡ་ཨིན་མས་ཏེ་མིསི་ཀོལ་ལེ་ཤ་ཨིན་ནོ། ཨ་པ་གིས་ཀོལ་བཏང་སྟེ་ག་ཅི་སླབ་ནི་ག་སྨོ། ཚར་ཅིག་ཨ་པ་ལུ་ཀོལ་བཏང་ད་དགོ་པས། ག་དེ་འབད་རུང་ང་སིབ་སི་སྡོད་མ་ཚུགས། ང་བཱ་ཊིག་འགྱོ་འགྱོ། ཨོ་ཨ་པ། ཁྱོད་ད་ཅི་ཀོལ་བཏང་ནུག་མེན་ན། ག་ཅི་སླབ་ནི་འདི་ཨ་པ། ང་གིས་ཀོལ་རྐྱབ་སྟེ་སྡོད་ཁྱོད་ལུ། ཁྱོད་ཀྱིས་ཀོལ་འཐུ་ནི་ར་མིན་འདུག། ཨ་ནི་ཟེར་ཨ་པ། ཨེ་སའིན་མེནཊ་གིས་སྦེ་བི་ཟི་སྡོད་པ། ཨ་ནི་འབད་ནི་མོ་བཱའིལ་བལྟ་ནི་ཡང་ཅིག་ར་མིན་འདུག་ཟེར། ཏེ་ཨ་པ་ག་ཅི་སླབ་ནི་འདི། མ་པ་སླབ་ནི་ཟེར་རུང་ཡིད་བཞིན་རྡོ་རྗེ་མོ་གི་ལོ་འདི་ལོགས་ཁར་འབད་ནི་འདི་གིས་ཁྱོད་ཀྱིས་མར་བླམ་སྦོམ་ཅིག་འབད་སར་འགྱོ་སྦེ་མོ་ཅིག་བཏབ་ཟེར་སླབ་ནི་སྦེ་ཨིན། ཡ་ཨིན་ཏེ་སྨོ་ཨ་པ། དུས་ཅི་མོ་གི་ལོ་འདི་ལོགས་ཁར་ཨིན་སྨོ། ཡ་ག་ཅི་ར་འབད་རུང་ང་ཚར་ཅིག་བླམ་འབད་སར་བཅར་གེ་ཏེ། ཡ་ཡ་དེ་བཞག་ཨིན་མས། ཁྱེད་གཉིས་ལེགས་ཤོམ་སྦེ་སྡོད་དེ། ཡ་ཡ་ཨ་པ། ཨ་པ་ལེགས་ཤོམ་སྦེ་སྡོད་དེ་མས། ཡ་ད་རེས་ནཱ་ཁོང་གཉིས་ནཱ་ལུ་ག་དེམ་ཅིག་སྦེ་མཇལ་ཡི། ལགས་སོ་ལགས། ད་རེས་བླམ་རིན་པོ་ཆེ་གི་སྐུ་མདུན་ལུ་བཅར་དགོ་མི་འདི་ཨ་ནཱ་ང་རའི་ནུ་མོ་ཡིད་བཞིན་འདི་ད་རེས་ནངས་པ་གཉིད་ལམ་འཚབ་འཚུབ་དང་གཉིད་ལམ་ལེགས་ཤོམ་ཅིག་མ་མཐོང་བར་ངོ་ཐབས་ཚ་ཐབས་ཅིག་བཏང་ཡི་ལགས། ནཱ་ཡིད་བཞིན་གྱི་ལོ་ག་ཅི་ཨིན་ན་སྨོ་ལགས། མོ་གི་ལོ་འདི་འབད་བ་ཅིན་ལོ་100ཨིན། ཡ་ཡ། ཡ། ཡ་བླམ་རིན་པོ་ཆེ་ག་ཅི་འབད་ག་སྨོ་ལགས། ད་མོ་ལུ་ག་དེ་སྦེ་སླབ་ན་མི་ཤེས་པས། ཡ་མོ་དུས་ཅི་གི་ལོ་འདི་ནང་ལུ་གནམ་མེད་ས་མེད་བར་ཆད་སྦོམ་ཅིག་ར་འབྱུང་ནི་ཨིན་པས། ང་ལུ་བར་ཆད་ཡ། ནོན་སེནསི། ཡ་མོ་ལུ་བར་ཆད་སྦོམ་ཡ་ལགས། ཨིན་པས། བར་ཆད་འདི་མོ་ལུ་མ་འབྱུང་སྟེ་འབད་ས་ཅི་རུང་མོ་གི་དབང་ཐང་ལུང་དང་ཆེ་བ་ལུ་བརྟེན་ཏེ་གིས་སྦེ་མི་གཞན་ལུ་རྐྱེན་སྦོམ་འབྱུང་ནི་ཉེན་ཁ་སྦོམ་འདུག། བླམ་རིན་པོ་ཆེ་ལགས། བར་ཆད་འདི་སེལ་ནི་གི་དོན་ལུ་བཟློག་ཐབས་ཡོད་ག་སྨོ་ལགས། ཨེ་བཟློག་ཐབས་ལེ་ཤ་ཡོད། ག་དེམ་ཅིག་སྦེ་མོ་གི་སེམས་དྲན་པ་བསྟེན། དེ་ལས་མི་ཉམ་ཆུང་ཚུ་ལུ་སྦྱིན་པ་དང་དགེ་བ་སྒྲུབ་པ་ཅིན་མོ་ལུ་བར་ཆད་གནམ་མེད་ས་མེད་སྦོམ་ཅིག་འབྱུང་མི་སྲིད་ནི་ཨིན་པས། དེ་ལས་ད་རུང་མོ་ལུ་གནས་ཚུལ་ཧན་ཏོང་ཏོ་ཅིག་ཡང་འདུག། ཨ་ཞིམ་ང་འདི་ཨ་སི་མས། བླམ་རིན་པོ་ཆེ་ལགས། ངེའི་ནུམོ་གི་བྱ་ངན་ལུ་གཟིགས་པ་བཞེས་གནང་། མཁྱེན་མས་མཁྱེན་མས། ད་ཅི་བླམ་རིན་པོ་ཆེ་གིས་གནས་ཚུལ་ཧན་ཏོང་ཏོ་ཅིག་ཡོད་ཟེར་གསུངས་ཡི་པ། འདི་ག་ཅི་ཨིན་ན་སྨོ་ལགས། མོ་གི་དུས་ཅི་ལོ་འདི་ནང་ལུ་ཁ་རྗེ་དཀོན་མཆོག་ལོ་ཊི་ཊི་གི་འདི་ཉོ་བ་ཅིན་ཏེ་ཨང་དང་པའི་གསེར་ར་འདི་མོ་གིས་ཐད་རི་བ་རི་ར་ཐོབ་ནི་ཨིན་པས། དེ་དང་གཅིག་ཁར་ལུ་བར་ཆད་ཡང་སྦོམ་འབྱུང་སྲིད་ནི་ཨིན་པས་མས། ཤེས་པར་བྱེད་ཀྱི་ཡ་ཡ། ཡིད་བཞིན། ད་རེས་ཁྱོད་ཀྱིས་འབད་བཞག་སོ་སོ་ཅིག་སྟོན་པས། བླམ་ག་ཨིན་ན་ངོ་མ་ཤེསཔ་འདྲས་མེན་ན། I don't care བླམ་ག་རུང་ཨིན། I don't believe. འབད་རུང་འབད་མ་འབད་རུང་མ་འབད། ཁྱོད་ཀྱིས་འབད་བཞག་རྔམ་སི་སི་འདི་འབད་ནི་བཞག་མེན་ན། ད་ཁྱོད་ག་ཅི་འབད་ཡི། ཁྱོད་འབད་བཞག་ལུ་བལྟ་སྟེ་ང་ནུམོ་འབོ་ནི་ཡང་གཡང་ཟ་སྟེ་འབད་མི་ཚུགས་པས། ང་འདི་ཡར་སོ་ཡི། ཟ་ཡི་ཨ་ཞིམ་འདི་འགྲོ་ར་མི་བཏུབ་པས་ས། ཁྱོད་ང་གཅིག་ཁར་ལོག་ར་སླབ་མི་དགོ། Sorry ཨ་ཞིམ། Next time I won't repeat. Sorry, མ་བཏུབ་པ་ཅིན་ཨཔ་ཌའུན་འབད་གེ། ཨ་ཞིམ་ང་ལུ་ཧག་ཅིག་གནང་། དེ་འབདཝ་ད་ནེགསི་ཊའིམ་རི་པིཊ་མ་འབད་བཏུབ་ག། ཡ་ཡ་བཏུབ་ཨ་ཞིམ། དེ་འབདཝ་ད། དེ་འབདཝ་ད། དེ་འབདཝ་ད་ག་ཅི། ག་ནི་ཡང་མེན། ཝའེ། ང་མི་ཚུ་ག་སྤྲོ་བ་སྟོནམ་ད་ལུ་གནམ་མེད་ས་མེད་རྩིས་མེད་ས། ཝའེ་བོསི། ཁྱོད་འཚབ་འཚུབ་བཏང་མི་འདི་འདི་ལུ་འདི་ཁོང་ཁྲོ་ཟེར་སླབ་ཨིན་མས་བོསི། ཁོང་ཁྲོ་ཨིནམ་འདི་ང་གིས་ཤེས་པ་དེ། དེ་འབདཝ་ད་ལུ་ཨ་ནི་ཁོང་ཁྲོ་འདི་སྤང་ནི་འདི་ལུ་ཁོང་འདི་ཚུ་དམ་བཏགས་དགོཔ་ཨིན་ཟེར། ཝའེ་བོསི། ཁྱོད་ཀྱིས་ག་ཟེར་མི་འདི་དམ་བཏགས་ནི་སྨོ། ཉིནམ་གཅིག་གི་ཚེ་འདི་དམ་བཏགས་ནི་གི་དུས་ཚོད་ཅིག་ཐོན་འོང་མེན་ན། ཨོ་ཁེ། ག་དེ་སྦེ་སྨོ་ཏེ། ཉིན་མ་ལས་གཉིད་ལམ་མཐོང་སྟེ་ཡོད་དེ་མེན་ཏེ་ཝའེ། ཨ་ཁྱོད་ཀྱིས་མནོ་མི་བཟུམ་མེན་ཟེར། ཝའེ། ད་རེས་ནངས་པ་ཁྱོད་འབད་བཞག་མ་འདྲཝ་ཅིག་འབདཝ་མེན་མེན་ཝའེ། ཧ་ར་གོ་མི་ཚུགས་པས་ང་འདི། ཁྱོད་ག་ཅི་འབདཝ་ཨིན་ན་མི་ཤེས་པས་ཏེ་ང་འདི། ངེའི་མི་ཚེ་ནང་བུམོ་བཟུམ་མཐོང་ར་མ་མཐོང་ཟེར། ཨའོ། བུཚ་ཁྱོད་འབདན་མཐོང་ཆ་ཅིག་མེན་མེན་ཝའེ། ཨིང་ལིཤ་ནང་ལས་འབད་བ་ཅིན་ཌའི་རེཀཊ་ལབ་འདི་འབདཝ་ད་ཁྱོད། ཨའོ། ཆ་རོགས་ཁྱོད་འདི་ང་ལུ་ཆ་རོགས་འབད་ནི་མེན་པར་ཧེང་སྐལ་ང་ལུ་བསླབ་བྱ་ཨིན་མས་ཏེ་ཁྱོད་འདི། ཨ་ཤ་ལ་ད་ཝའེ། མི་འགྱོ་ཁྱོད་ཀི་ལཱསི་ནང་། གོ་གིན་ད་ཁྱོད་ཀྱིས་གོ་ར་མ་གོ་མེན་མི་ཝའེ། མི་འདི་ཊའིམ་ཡང་རན་ཅི་འདུག། ཐེངཀ་ཡུ་ཝའེ། ཁྱོད་ཀྱིས་ང་རི་མའིནཌ་འབད་མི་ལུ་ཐེངཀ་ཡུ། ཧེ་ལོ། ཧེ་ལོ། ག་ཨིན་ན། ག་སྨོ་ལོ། ཀོལ་རྐྱབ་མི་ཁྱོད་ར་འབད་བཞག་པས། ཡེ་ཤེས་ཨིན་ན། ཨོ་ང་ཡེ་ཤེས་ཨིན། ཏེ་ཁྱོད་ག་སྨོ། ད་ལྟོ་ཁྱོད་ང་ངོ་ཤེས་དགོཔ་འདི་གལ་མི་ཆེ་ས། ཨིན་རུང་ཡང་ལྟ་མ་ཊའིམ་4:30། དེ་ཅིག་ཁར་ལུ་ལའི་བྲེ་རི་ནང་ཤོར་བཏུབ་ག། ཨ་ནི་ཁར་ཤེས་ཚུགས་ཁྱོད་ང་ག་ཨིན་ན། བཏུབ་གོ་ཤིག། ཊའིམ་4:30། ཡ། ཝའེ། ག་ཨིན་ན་ཨ་ནི་མི་འདི། 4:30 ནང་ཤོར་ལོ་ལའི་བྲེ་རི། ཨོའི་མིསི་ཊར། ང་ནཱ་ཤོག་ཟེར་འབོ་མི་ཁྱོད་ཨིན་ན། དུ་རེ་ཀོལ་ཚར་ཅིག་རྐྱབ་ད་ད། རྩ་བ་འདི། ག་ཅི་འཐུང་ནི་ཁྱོད། Would you like to drink anything? ག་དེ་ཟེར་ཟེར་སྦེ། ལའི་བྲི་ནང་ག་ཅི་ཐོབ་ནི་སྦེ། ཡ་སླབ་ས་ཨིན་ཏེ་སྨོ། ལའི་བྲི་ནང་ག་ཅི་ཐོབ་ནི་ཏེ་སྨོ། ཝའི་སླབ་ས། ཁྱོད་ལུ་བོའི་ཕྲེནཌ་ཡོད་ག། ཁྱོད་བུཚ་ཅིག་ལུ་དགའ་ག། དགའ་སྨོ། ཁྱོད་ང་ནཱ་ག་ཅི་འབད་འབོཝ་སྨོ། ང་ཁྱོད་ལུ་དྲི་བ་གསུམ་འབད་མི་ཅིག་ཡོད་དྲི་ནི། ནི་གི་ལན་རྐྱབ་སྦེ་ཁྱོད་ར་འགྱོ་ནི་ར་ཨིན། བཏུབ་སྟེ་དྲི། ང་ཀོ་ཤཱན་གསུམ་དྲི་གེ་ཁྱོད་ལུ། ཕརསཊ་ཀོ་ཤཱན། ཁྱོད་གེམས་རྩེ་ནི་དགའ་ག། སེ་ཀེནཌ་ཀོ་ཤཱན། ཁྱོད་ལྟོ་མངམ་བཟའ་ཚུགས་ག། ལཱསཊ་ཀོ་ཤཱན། ལཱསཊ་ཀོ་ཤཱན། ཁྱོད་ཌཱནསི་ལེགས་ཤོམ་སྦེ་རྐྱབ་ཤེས་ག། ཁའི་ཝའི་ཁྱོད། ག་ཅི་མི་ཤེས་པས་ཏེ་ཁྱོད་ཀྱིས། ངེའི་ཊའིཔ་ཨིན་ན་མེན་མས་ཏེ་ཁྱོད། ངེའི་ཀྲའི་ཊི་རི་ཡ་ནང་ར་མི་ཚུད་པས་ཁྱོད། ཁའི་ཝའི། ང་ཁྱོད་ནཱ་ལུ་ཨིམ་པོར་ཊེནཊ་སླབ་ནི་འདྲས་ཟེར་མནོ་སྟེ་འོངམ་ཨིན། དེ་འབདཝ་ད་མེན་མས་པ་ཏེ་སྨོ། ང་ནཱ་ཡར་སོ་ཡི། ག་ཅི་སྨོ། ད་ད་རུང་ག་ཅི་སླབ་ནི། Sorry, ཝའི། I didn't mean to hurt you, ཝའི། ངོ་མ་ར་འབད་བ་ཅིན་ཁྱོད་ལུ་དགའ་མི་འདི་ང་མེན་པར་ངེའི་ཆ་རོགས་ཨིན་ཏེ། ང་ཆ་རོགས་ཀྱི་ཞོར་ལས་སྦེ་ནཱ་འོངམ་ཨིན། དེ་འབདཝ་ད་ང་ཁྱོད་ལུ་ཨ་ནེ་སྦེ་འབད་དགོཔ་ཐོན་སོ་ཡི། ཙིགཔ་མ་ཟ་ཝའི། ཡ་ཡ་བཏུབ། ཡིད་བཞིན། ཨོ་ཨ་ཞེམོ། ང་ཁྱོད་ལུ་དྲི་བ་ཅིག་དྲི་ག། ཨའོ་ཝའི། ཆ་རོགས་ཁྱོད་འབདན་འགྱོ་རོགས་ར་རོགས་འབད་སྨ་རེ་ཝའི་ཕྲང་ལས་སྦེ། ཁྱོད་ཀྱི་དྲི་བ་ལུ་རྫོགས་ནི་ཟེར་བ་མིན་ནུག་ཏེ་ཝའི། ག་དེ་འབད་རུང་དྲིས་ཤིག། ཉན་གེ་ང་གིས། ཏེ་ཁྱོད་ད་རིས་ཀི་ལཱསི་ནང་ཕརསཊ་ཊའིམ་འགྱོ་ནི་མས། ཏེ་ཁྱོད་ཀྱིས་མནོ་མི་བུཚ་འདི་ཐོབ་པ་ཅིན་ཁྱོད་ག་ཅི་འབད་ནི། ད་རིས་ང་གིས་མནོ་མི་བུམོ་འདི་ང་གིས་ཐོབ་པ་ཅིན་ང་ར་གི་གཡུས་ཁར་འཁྱིད། ང་ར་གི་བཟའ་ཚང་གི་གདོང་ཁར་སྟོན་སྦེ་སྡོད་ནི་གི་འཆར་གཞི་ཅིག་ཨིན། དེ་འབདཝ་ད་མ་ཤེས་ཏེ་ང་མོ་གི་ཅོའིསི་ཨིན་ན་མེན་ན། ང་གིས་མནོ་མི་བུཚ་འདི་ནཱ་ལས་ཕར་བཟུམ་ཅིག་མ་མཐོང་། ཏེ་ཁྱོད་ཀྱིས་མནོ་མི་བུཚ་འདི་ག་བཟུམ་ཅིག་སྨོ། ང་གིས་མནོ་མི་བུཚ་འདི་འབད་བ་ཅིན་སིམ་པཱལ་སྦེ་བཟོ་མ་བཟོ་མི་ཅིག། དེ་ལས། དེ་ལས་སོ་སོ་འདི་ག་ཅི་སྨོ་སླབ་མས། ང་རྫོང་ཁ་དགའ་མི་ཅིག་ཨིན། མོ་གིས་འདི་ཨིང་ལིཤ་སླབ་མས། ང་གིས་བལྟ་བ་ཅིན་ང་ཨིང་ལིཤ་བཏང་པ་ཅིན་མོ་གིས་དགའ་ནི་བཟུམ་ཅིག་འདུག། ཝའི་ཨུ་རྒྱན། ཁྱོད་ཀྱིས་མོ་ཐོབ་ནི་གི་དོན་ལུ་ལཱ་ལེ་ཤ་འབད་དགོཔ་འདུག་མེན་ཝའི། ཏེ་ང་བཅས་ར་དཔྱེ་གཏམ་ནང་སླབ་སྲོལ་འདུག་མེན་ན་ཏེ། དཀའཝ་མ་སྤྱད་གྲུབ་མི་ཐོབ་ཟེར། ཏེ་དཀའཝ་སྤྱད་དགོ་ཏེ་ང་བཅས་ར་གྲུབ་ཐོབ་ནི་གི་དོན་ལུ། ཏེ་དཔེ་དེ་དང་ཆ་འདྲཝ་སྦེ། ཏེ་ཁྱོད་ཀྱིས་མོ་ཐོབ་ནི་གི་དོན་ལུ་ཏེ་ཁྱོད་ཨ་ཙི་ཅིག་དཀའཝ་སྤྱད་དགོ་མེན་ན་ཏེ་ཝའི། Hi. Hi. Hi, I'm single. I'm ready to mingle. Hi. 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 I'm single. Ready to mingle. ཤཝ། མོ་གིས་ང་ལུ་ག་བཏུབ་ག་སྨོ། པ་ཨོ་རྒྱན། ད་མ་ཁྱོད་ཀྱིས་དེ་སྦེ་ར་བཏང་པ་ཅིན་མོ་ཁྱོད་དང་གཅིག་ཁར་ཕར་སྐོར་ནང་ཆ་འགྱོ་འོང་། དེ་འབདཝ་ད་ལུ་ད་མ་འགྱོཝ་ད་ལུ་ཁྱོད་ཀྱི་ལགཔ་ལུ་རེཌ་རོསི་ཅིག་འབག་ནི་མ་བརྗེད་མས་ཝའི། ད་རུང་འབདན་འདི་ཁྱོད་བཟོ་ཅི་བཟོ་སྦེ་འོང་ནུག་ས། ཐེངཀ་ཡུ་ཝའི། ཨེ་ཁྱོད་རྒྱབ་ཁར་ག་ཅི། ཨེ་ངེའི་རྒྱབ་ཁར་ཡ་ག་ནི་ཡང་མེད། ཨ་ཁྱོད་ཤོབ་རྐྱབ་མས། ཁྱོད་རྒྱབ་ཁར་ཅིག་འདུག་ར་འདུག། ཁྱོད་མ་སླབ་པ་ཅིན་ང་བཅས་གཅིག་ཁར་ཁ་མི་སླབ་མས། This rose is for you, Yijin. I love you so much. Please accept me. སའི། ད་རུང་མེན་ཏེ་ཁྱོད་བཟོ་ཅི་བཟོ་སྦེ་གརལ་ཕྲེནཌ་ཅིག་ཨིནམ་འདྲས་མེན་ན། ཨ་མེན་དེ་སྦེ་མེན་ཝ། ཝའི་ཁྱོད་སུ་ཝེཊ་འཐོན་ནུག་མེན་ན་ག་ཅི་སྦེ། སུ་ཝེཊ་ཡ། ཡ་ཨིན་མས་ཏེ། ཤོག་ཏེ་ང་བཅས་གུ་རུབ་ནང་འགྱོ་ནི་སྦེ། ཨ་བཏུབ་ཝའི། ང་ད་ཨ་ཙི་ལཱ་ཅིག་ཡོད་པ། ནམ་ལ་སུ་འགྱོ་ནི་སྦེ་གི་ཏེ་བཏུབ་ག། ཡ་ཡ་དེ་ནི་ཡར་སོང་སྟེ། ཨ་ཨོ་རྒྱན། བཏུབ་པས་ཝའི་ད། ཁྱོད་ར་ཕར་པོརོ་པོསི་རྐྱབ་པའི་ཊའིམ་ནང་ལུ་གཉིད་ལམ་མཐོང་སྡོད་དགོ་ཤིག། བཞག་ད་ད་མོའི་སྐོར་ལས་མནོ་བསམ་བཏང་ནི་ཨེམ་ཅིག་སྦེ་བཞག་ད་ཝའི། བཏུབ་པས་མེན་ན་ཨེམ་ཅིག་སྦེ་ཝའི། སླབ་ཟེར། མོ་གིས་ང་ལུ་དགའ་བའི་སེམས་ཆུང་ཀུ་ཅིག་འདུག་ཟེར། ཝའི་ཨིན་ན། མོ་གིས་ཁྱོད་ལུ་དགའ་བའི་སེམས་ཆུང་ཀུ་ཅིག་འདུག་ཟེར་ག་དེ་སྦེ་ཤེས་ཅི་ཝའི་ཁྱོད་ཀྱིས། ད་མེན། ངེའི་སྦོ་ལོགས་ཁར་བུཚ་ག་དེམ་ཅིག་འདུག། དེ་འབདཝ་ད་མོ་གིས་ཧའི་འདི་ང་ལུ་རྐྱངམ་ཅིག་སླབ་ཅི་ཟེར། ཨ་ནི་འབད་ནི་དེ་གིས་མོ་གིས་ང་ལུ་དགའ་བའི་སེམས་ཆུང་ཀུ་ཅིག་འདུག་སླབ་མི་འདི་ར་ཨ་ནི་ཨིན་ཏེ། ང་བཅས་གཉིས་ཟེར་མི་འདི་ཀོ་ལེཇ་ཉིནམ་དང་པ་ལས་ར་ད་ལྟོ་ཚུན་ཚོད་ཀྱི་ནང་ན་ལུ་ཆ་རོགས་འབད་དེ་ལེ་ཤ་ཅིག་ཡར་སོ་ཡི། ཨིན་རུང་ཡང་ཁྱོད་ལུ་ཆ་རོགས་རིལ་བུམ་སྦེ་ག་ཅི་འབད་མ་ཚུགས་ཏེ་ང་གིས། ཏེ་ད་ད་རིས་ཁྱོད་ཨ་ནི་བཟུམ་གྱི་གནས་སྟངས་ནང་ལུ་ཐོནམ་ད་ལུ་ཏེ་ཆ་རོགས་ང་ཟེར་མི་མེད་ག་ཡ། ཏེ་ཨ་ནི་འབདཝ་ད་ལུ་ཏེ་ད་ཆ་རོགས་རིལ་བུམ་སྦེ་འབད་ནི་འགན་ཁུར་འདི་ང་ཁྱོད་ལུ་ཕོགཔ་ཨིན། དེ་འབདཝ་ད་སྨོ་ཝའི་ཨོ་རྒྱན། ང་གེ་རན་ཊི་འདི་བྱིན་མི་ཚུགས་མས་ཁྱོད་ལུ། ཏེ་ང་ཧེ་མ་ཧའི་སི་ཀུལ་ནང་ལས་ཕར་སྡོདཔ་ད་ཏེ་ངེའི་འདི་བྱིན་མི་ཆ་རོགས་ཚུ་གནམ་མེད་ས་མེད་ད་ལྟོ་ར་ལབ་ལཱསཊ་འབད་དེ་ཡོད་དེ། ཏེ་ཨ་ནི་འབདཝ་ད་ལུ་ཆ་རོགས་ཚུ་གིས་སླབ་ནི་ཡོད་ང་ལུ། ཝའི་ཁྱོད་འདི་བེསཊ་མེ་ཌི་ཊེ་ཊར་ཅིག་ཨིན་མས་ཟེར་ཨ་ནི་བཟུམ་སླབ་དེ་ཡོད། ཏེ་ཨ་ནི་འབད་ནི་དེ་གིས་ཏེ་ཁྱོད་གཉིས་ཀྱི་འགན་ཁུར་ཡང་ཏེ་ང་ལུ་ཕོག་ཅི་ནུག་མེན་ན་ཏེ། ཨ་ནི་འབད་ནི་དེ་གིས་འདི་བྱིན་གེ་ཟེར་སླབ་ཨིན་ཏེ། ཝའི་ཁྱོད་སི་ཀུལ་ནང་སྡོདཔ་ད་ལུ་བེསཊ་མེ་ཌི་ཊེ་ཊར་སྦེ་སྡོད་ཡི་ཡ། ཝའི་ཨོ་རྒྱན། ཁྱོད་མོ་ལུ་དགའ་བའི་གི་སེམས་སྦོམ་སྦེ་ར་ཡོད་པ་ཅིན་ང་འགྱོ་སྦེ་ངེའི་འདི་བྱིན་གེ་ཏེ་ཁྱོད་གཉིས་ཝའི། དེ་འབདཝ་ད་མོ་དབང་ཐང་རླུང་རྟ་འབུབ་སུ་ཅིག་སྦེ་ཁྱོད་དབང་ཐང་རླུང་རྟ་འབག་སུ་ཅིག་འབད་བ་ཅིན་འབདན་ཏེ་ཝའི་ཁྱོད་ལུ་ཨ་ནི་ཐོབ་སྨ་རེ། ག་ཅི་སྦེ་ཟེར་སླབ་པ་ཅིན་མོ་དབང་ཐང་རླུང་རྟ་འབུབ་སུ་ནུག་པ་ཏེ་སྨོ་ཤིག། ཏེ་ཁྱོད་དབང་ཐང་རླུང་རྟ་འབག་ནུག་མེན་ན་ཏེ། ཨ་ནི་འབདཝ་ད་ལུ་ཁྱོད་མོ་གིས་ཨེག་སེཔཊ་རྐྱབ་ནི་ཅཱནསི་སི་ཡོད་པ་ཏེ། ཏེ་མོ་དབང་ཐང་རླུང་རྟ་འབག་སུ་ཅིག་སྦེ་ཁྱོད་དབང་ཐང་རླུང་རྟ་འབུབ་སུ་ཅིག་འབད་བ་ཅིན་ང་མི་ཤེས་མས། ཨ་ནི་འབདན་ཆ་རོགས་ཁྱོད་རྩ་ལས་ཟེར་མ་གནང་། ཨིན་ན་ཏེ། ཆ་རོགས་ཀྱི་འདུ་ཤེས་ཅིག་ཨིན་དེ་གིས་སླབ་ཨིན་ཏེ། ཏེ་མ་པ་ཁྱོད་ར་གིས་མ་སླབ་ཟེར་བ་ཅིན་བཞག་ད་ནི་ད་བཏུབ་པས། ང་མ་སླབ་བཏུབ་ག། ཤཝ། ཁྱོད་ང་ལུ་དེ་སྦེ་སླབ་ཙམ་ཅིག་ར་བཀའ་དྲིན་ཆེ། ངེའི་སྐོར་ལས་མོ་ལུ་ག་ནི་ཡང་སླབ་མི་དགོ། ཉིནམ་ ཅིག་གི་ཚེ་མོ་གིས་ང་ལུ་བསྟུན་ད་ར་ད་འོང་། ཨིན་ན་ཏེ། བཏུབ་པས་ཏེ། ཨ་ཝའི་དུས་ཚོད་ཧ་ལམ་ཅིག་ཡར་སོ་དོ་ཝའི། ཉལ་གེ་སྨོ་ཏེ། ང་ཉལ་དགོཔ་བཟུམ་ཅིག་འདུག། ཡ་ཡ། གུཌ་ནའིཊ། ཨའོ་ད་ད་རེས་ཕར་ཁོ་ག་ཚོད་ཅིག་གཉིད་ལམ་མཐོང་སྦེ་ཉལ་ཉལཝ་མས་ཏེ། ག་ལགས། མོ་ག། ཝའི། ཁྱོད་དྲོ་པ་ལས་ཕྱིཝ་དྲན་མེན་ན། གནམ་ཐོག་ལངས་ལེ་ཤ་འབད་འདུག་པས། ཁྱོད་དྲོ་པ་ལས་ལོང་ཡི་བོ། ཝའི་ཨོ་རྒྱན། ཁྱོད་བརྗེད་ར་འདུག་ག། ང་བཅས་ཀི་ལཱསི་12ནང་ལུ་ཧིས་ཊོ་རི་ཝཱལ་ཊར་མི་ཊི་ཟེར་མི་ཅིག་ལྷབ་ཅི་མེན་ན། ཨོ། ལྷབ་ཅི། ཏེ་ག་ཅི་འབད་ཡི་ཟེར། ག་ཅི་འབད་ཡི་ཟེར་ཡ། ཨ་ནི་ཧིས་ཊོ་རི་ནང་ལུ་ཡོད་མི་ཕོ་ཁྲབ་ཙེབ་ཝཱལ་ཊར་མི་ཊི་གིས་འབད་བཞག་བཟུམ་སྦེ་ཅོག་ར་འཐདཔ་སྦེ་ཁྱོད་ཀྱིས་ཏེ་མེན་ཟེར་ཝའི། གནམ་མེད་ཧ་ལས་མི་ལས་པ་ང་། ང་འདི་མནོ་ཡི་ཏེ། ཧིས་ཊོ་རི་དང་ཨ་ནི་ཚུ་འདི་རུང་ག་ར out of རང་གི་ own creation གིས་སྦེ་ཨིནམ་འོང་ཟེར་མནོ་ཡི། དེ་འབདཝ་ད་མེན་མས་པ་ཏེ། ད་ལྟོ་ལྟ་ཤིག་ཏེ་ན་ངོ་མ་སྦེ་སྟོན་མི་ཅིག་ཨ་ནཱ་སྡོད་ནི་ཏེ། འདི་རུང་ཧིས་ཊོ་རི་ག་ར་ཕིཀ་ཤཱན་ཨིན་ཟེར། ཨིན་ན་ཏེ། ཆ་རོགས་ཁྱོད་ལུ་ར་ཆ་བཞག་དགོ་པས། དེ་མེན་ད་ལྟོ་ར་བློ་མ་མེད་ཡར་འགྱོ། དེ་འབདཝ་ད་འགྱོ་གེ། ཁ་ལག་འཁྱུ་བ། ཨོ་ཤོ། ད་རིས་སན་ཌེ་ཨིན་སྨོ། ཨིན། ད་རིས་སན་ཌེ་ཨིན། ག་ཅི་འབད། ད་རིས་ངལ་འཚོ་ཅིག་ཨིན་མས་མནོ་སྟེ་མར་ལས་ཕར་བཤལ་བར་འགྱོ་གེ་ཟེར་སླབ་ནི་སྦེ་སྡོད་ཅི་ལོ། ཨའོ། བསམ་ཚུལ་ལུ་བཤད་ནི་འདི་སྦེ་བཞག་དགོ་མས་ཝའི། ད་མེན་ན། མ་པ་ལས་མི་དཀརཔོ་ཡོད་ས་དུས་རེ་མངམ་སྦེ་བཤལ་བ་ཅིན་ཉིནམ་འདི་གིས་ཧེང་སྐལ་དཀརཔོ་བཟོ་ནི་མས་སྨོ། དེ་སླབ་ཟེར་ཁྱོད་ར་ལཱ་ཡོད་པ་ཅིན་ཁྱོད་ར་རྐྱངམ་ཅིག་འགྱོ་ནི་མས་ཏེ། ང་འདི་ཨ་ཙི་མི་ཁོམ་ནི་བཟུམ་ཅིག་འདུག། ང་ལཱ་ཨ་ཙི་ཅིག་ཡོད་པས། ཁྱོད་ར་རྐྱངམ་ཅིག་འགྱོ་ཡར་སོང་སྟེ་སྨ་རེ། ཨིན་ན་དེ་ནི། དེ་ང་ར་རྐྱངམ་ཅིག་འགྱོ་ཡི་མས། ཡ་ཡ། ཆང་འདི་འགྱོ་ར་མིན་འདུག་པ་ཏེ། ཆང་ཤུལ་ད་ཡོད་པ་མིན་འདུག་ཏེ། ཁའི་ཨིན་པས་ཏེ་ཝའི། ཨ་ནི་འདི་བྲོཝ་ག་ནི་ཡང་མིན་འདུག་མས། ང་བཅས་ཤར་ཕྱོགས་ལུང་པ་ལུ་འབད་བ་ཅིན་འདི་རྫམ་ནང་ལུ་མར་ཅིག་བསྐོལ། སྒོང་རྡོག་ཅིག་བསྲེགས། ཨ་རག་ག་དེ་ཅིག་བསྐོལ་སྦེ་འཐུངམ་ད་ལུ་འདི་ཨ་ཝའི་དེ་བ་ཞིམ་འདི་ག་ནི་ཡང་མེད་ས། ཝའི་ཨ་ནི་ཨ་རག་གི་དྲིམ་འདི་འབདན་དགའ་ཏོག་ཏོ་འདུག་མས་ཝའི། ཝའི་བོསི། ཁྱོད་ཀྱིས་སླབ་མི་འདི་ང་བཅས་ག་གིས་ཡང་ཧ་མ་གོ་བས། བློ་འདི་གོ་ཡི་གོ་ཡི་མེན་པར་དྲང་སྟེ་གིས་སྦེ་སླབ་མས། ཝའི་ད་འབདན་ཨ་རག་གི་དྲིམ་འདི་འབདན་སྦོ་ལོགས་ཁར་ར་ཚོར་དོ། ག་དེ་འབད་རུང་ཁྱེད་ཆ་ཁྱབ་ག་ར་ངེའི་རྟིང་བདའ་སྟེ་ཤོག། ང་ཁྱེད་ཚུ་ལུ་རྒྱས་ཤོས་རྒྱསཔ་སྦེ་བཤད་གེ་མནོ། ད་རིས་ཡང་ག་ཅི་འབད་ག་ཟེར་མ་འདྲཝ་ཅིག་འབདཝ་མས་པ། དེ་ཁྱོད་ཁ་ཙ་ལེཊ་འབད་ནི་འདུག་གོ། ཝའི། ཁ་ཙ་ང་ཡང་ལེཊ་ལེཊ་འདུག་སྟེ། ཏེ་ཁྱོད་ཀྱིས་ང་འབད་ནི་ཨིན་པས་མ་འབད་པ་ཡ། ཝའི་མིསི་ཊར། Mind your language. Mind your language ཡ། བཏུབ་སྟེ་ང་མའིནཌ་འབད་གེ། ག་སྨོ་ཁྱོད། ཝའི། ང་ག་ཨིན་ན། ཝའི་ནཱ་ལགས། ལགས་བོསི། ཁ་ཙ་ཁ་ཉིནམ་མོ་ཅིག་བཏབ་ཅི་མེན་ན། ཨ་ཞང་རྩིས་པ་གིས་ག་ཅི་སླབ་དེས། ང་ཅི་ར་མིན་འདུག་ས། མདང་ཞག་ཨ་ཞང་རྩིས་པ་གིས་མོ་བཏབ་བལྟཝ་ད་ལུ་འདི་ནཱ་བོསི་འདི་ཤོག་ལྷེ་གི་གབ་སེང་ཡོད་མེན་ན། ཨ་ནི་གིས་ཚོར་ཕོག་པས་ལོ། ཨ་ཁའི་ཁྱོད་ཇ་ག་ཨིན་ན། ཨིན་ཏེ་ང་ཇ་ག་ཨིན། ད་མ་ཡི་དུང་གབ་སེང་བཟུམ་སྦེ་མི་མཐོང་པས་ཡ། ཝའི་ཁྱོད་གབ་སེང་གི་མིང་སོང་འདི་ང་བཅས་བང་བཙུགས་ནི་གི་དཔའ་བཅམ་འདྲས་མེན་ན། ང་བཅས་རྒྱལ་ཁབ་ནང་ལུ་ཁྲིམས་འདྲོག་སི་སི་ཨིན་ནི། ཨ་ཙི། ང་འདྲོག་ཅི། ཁྲིམས་འདྲོག་པ་དེ་སྨོ། ཁྱོད་བཞིན་འགྱོ་གེ། ཁོ་མི་བཀྲ་མ་ཤིསཔ་ཅིག་ཁར་བློ་སླབ་སྟེ་ཁུངས་ར་མི་ཤོར། ཡ་ཡ་ཤིམ་དེ་གིས་འགྱོ་གེ། Wow, ཡིད་བཞིན་བདེ་སྐྱིད། What a lovely name. ཆ་ཆུ་ཆུ་དེ་ཚུ་ག་ར་ང་སླབ་དགོ་པས་ཏེ། ག་ཅི་བལྟ་སྡོད་སྨོ། ཁོང་གིས་ཚུ། ཡིད་བཞིན་འགྱོ་འགྱོ། ག་ཅི་སྦེ། ཨ་ལ་ཤིམ་ང་འགྱོ་མི་ཚུགས་པས། འགྱོ་པ་ཨའི་འགྱོ་གེ་འགྱོ། ཨའི་འགྱོ་པ་འགྱོ་པ། ང་ནཱ་སྐྱེལ་ཤིག། ཨ་ཤ་ནི། འགྱོ་པ། ཝའི་ཚོར་ཚུགས་དོ་མས། ཐུགས་རྗེ་ཆེ། ཁྱེད་བཟུམ་མའི་མི་འདི་ཚུ་ལུ་ངོ་ལོག་ཟེར་སླབ་ཨིན་མས། ཝའི་ཁྱེད་འདི་ཚུ་ག་ཅི་ལྟཝ། ཧེ་མ་མ་མཐོང་བོ། གོ་ལ་ཤུབ་ད། ནཱ་ར་སྡོད་མི་བཏུབ་ག། ང་ཁོང་རེ་རེ་རེ་སྦེ་དམ་བཏགས་གེ་ནོ། ད་ཁོ་ག་ཏེ་འོང་ག། ཤོབ་རྐྱབ་འདི་ཚུ། ཁྱོད་ག་ར་རུབ་སྟེ་ཁོ་ཨེབ་ཅིག་བརྡུང་མི་ཟེར་ག། ཁོ་ད་དེ་ག་ཅི་མ་ཟེར། ཕ་མེས་ཅོ། ཁྱེད་ང་བཅས་ཀྱིས་འཐབ་ནི་སྨོ། ཁྱེད་ཆ་རོགས་ཚུ་འཁྱིད་འབག་ནི། ཆ་རོགས་ཚུ་འཁྱིད་འབག་ནི་ལགས། ཨ་ཞེམོ། ཏེ་ཁྱོད་ཁོ་ཚུ་ལས་ག་དེ་སྦེ་འགྱོ་དགོ་ཨིན། ང་ང་ར་འགྱོ་ཚུགས་ཚུགས་མེན་ཝའི། ཨ་ནི་བོསི་ཨུ་རྒྱན་སླབ་མི་ཅིག་གིས་ང་ལུ་ཆ་རོགས་འབད་ཅི། ཨུ་རྒྱན། ཨུ་རྒྱན་ཨིན་ན། ཝའི། ཁྱོད་ཁོ་ངོ་ཤེས་བོ། ཨེ་ཁོ་ཡ། ཁོ་ངེའི་ངོ་ཤེས་ཏེ། ཝའི། དེ་འབད་བ་ཅིན་ཀྲིག་ཀྲི་མས། ནངས་པ་ངེའི་ཁ་ཐུག་ལས་ཁོ་ལུ་བཀའ་དྲིན་བསམ་སྨ་རེ། ཨེ་ཡ་ཡ་བཏུབ་པ་ཞིན། བཏུབ་པས་ཨམ་ཅིག། ཁྱོད་ཉལ་བར་ཡར་སོང་། འུ་སྡུག་སྡུག་འོང་། ཡ་ཡ་བཏུབ་ཨ་ཞིམ། དེ་ང་ནེ་བ་ཡར་སོ་མས། Good night. Good night. ཨོ་རྒྱན། ཨོ། ག་ཅི་སྨོ། ཨ་ཕ་ལྟ་མས། ག་ཅི་ལྟ་ཟེར། ལྟ་མས་ཏེ་ཨ་ཕ། ཡིད་བཞིན་མོ་ར་རྐྱངམ་ཅིག་ཁྱོད་ལུ་སྒུག་སྡོད་ནུག། མོ་ང་ལུ་སྒུག་དགོཔ་མེད་སྨོ་ཟེར། ཆ་རོགས་ཁྱོད་ཡང་ཕར་རྒྱ་ཡི་སྒང་ལུ་ཉོ་ཚོང་རྐྱབ་པར་མ་ལྷོདཔ་བཟུམ་སྦེ་མ་འབད་ཟེར་ཝའི། ལྟ་མས་ཏེ་ཝའི། ཕར་རྒྱ་ཡི་སྒང་ལུ་སྨོ་ཤིག། རྒྱ་གར་ཚུ་གིས་ཅ་ལ་སྒམ་ཅིག་བཏོན་བཞགཔ་མས། ཨ་ནཱ་ལུ་ཏེ་ང་བཅས་ཀྱིས་ཅ་ལ་མ་འབག་པ་ཅིན་སྨོ། ང་བཅས་ཀྱི་གོང་ཚད་དང་བསྟུན་ཏེ་མི་གིས་ཁོང་གིས་མི་བྱིན་མས། ཨ་ནི་བཟུམ་འབདཝ་ད་ལུ་ཏེ་ལགས་མཐའ་མཇུག་ལུ་ང་བཅས་ར་ང་བཅས་དགོ་མི་ཅ་ལ་འདི་ཐོབ་པས་མེན་ན་ཏེ། ཁོང་གིས་ལོག་སྟེ་ལོག་ཅི་ལོག་ཅི་ར་འོང་མས་ཏེ་སྨོ་ཤིག། ད་དཔེ་འདི་བཟུམ་སྦེ་ཡིད་བཞིན་གྱིས་ཁྱོད་ལུ་དགའ་བ་ཅིན་མོ་གིས་ཁྱོད་ཚར་གཅིག་བཀག་འོང་ཟེར། མ་དགའ་བ་ཅིན་མི་བཀག། བཏུབ་གོ་ཤིག། ད་ཨ་ནི་འབདཝ་ད་ལུ་ཏེ་མ་བཀག་པ་ཅིན་ག་དེ་འབད་ནི་ཏེ། ཚེ་སྔ་མའི་རྣམ་དཀར་ཨམ་ཅིག་རྫོགས་སོཔ་འོང་ནི་མས་སྨོ་ཤིག། ཏེ་ཚར་གཅིག་འགྱོ་ད་གེ་མེན་ན། མོ་གི་སྦོ་ལོགས་ཁ་ལས་ཏེ་ཚར་གཅིག་འགྱོ་ད་གེ་སྨོ། ཨིན་མས་སྨོ་ཚར་གཅིག། དེ་འགྱོ་ན་ང་བཅས། ཨོ་རྒྱན། ང་ཡ། ཁྱོད་ཡར་སོ་ན་འོང་ན་མེན། མི་ཤོག། ཁྱོད་ང་ཆ་རོགས་འགྱོ་གེ་ཟེར། ཨ་ལོས་ཝའི་ཏེ་འགྱོ་ནི་རམ་ཏེ་ཝའི། འགྱོ་ཤོག་ཤོག། འགྱོ་གེ་འགྱོ་གེ། ཁོ་ངེའི་ཆ་རོགས་ཤ་བོ། ཁོ་ཡ། ཁོ་ང་ཧེ་མ་ལས་ངོ་ཤེས། ཡ། ཨིན་ན། ང་འདི་ཤེས་ར་མ་ཤེས་ཏེ། ཤ་བོ། འོང་ཝའི། ཁྱོད་ཨ་ཙི་ཨེགསི་ཀིའུསི་འབད་ན་མེན། ང་ཁོ་གཅིག་ཁར་བློ་ཁ་ཕྱེ་ཏོག་ཏོ་ཅིག་སླབ་ནི། ཨ་ལོས་ཝའི་ཏེ། ལགས་འཇམ་ཤོས་ར་ཨེགསི་ཀིའུསི་འབད་ནི་འདི་མས་ཏེ་སྨོ། ཨོ་ཀེ། ཏེ་ག་དེ་འབད་རུང་ག་ཅི་སླབ་ནི་མི་བཏུབ་ག། ཨོ་ཀེ། ཏེ་བེསཊ་ཨོཕ་ལཀ་ཏེ། ད་ཅི་ང་ལུ་བློ་ཁ་ཕྱེ་ཏོག་ཏོ་ཅིག་སླབ་ནི་ཟེར་སླབ་དོ་མེན་ན། ག་ཅི་སྨོ། ནཱ་ལུ་འདི་མི་མངམ་འདུག། ཨ་ཙི་མར་འགྱོ་སྦེ་སླབ་གེ་མེན་ན། ཨོ་རྒྱན། ཁྱོད་ངེའི་ཨ་ཞིམ་ལུ་ཆ་རོགས་འབད་བྱིན་མི་འདི་གནམ་མེད་ས་མེད་བཀའ་དྲིན་ཆེ་བཏུབ་ག། དེ་འདི་ག་ནི་ཡང་མེན་ཝའི། ཐ་ན་ཁྱོད་འབད་རུང་ར་ཆ་རོགས་འབད་འབདཝ་འོང་སྟེ། མ་པ་ཕརསཊ་ཌེ་ལས་ར་ང་ཁྱོད་ནོ་ཊིསི་འབདཝ་འབད་ས་ཨིན་ཏེ། ཡ་ཨིན་ན། ང་ཁྱོད་ནོ་ཊིསི་འབདཝ་འབད་ས་ཨིན་ཏེ། Wow, what a coincidence. ཡིད་བཞིན། ང་ཁྱོད་ལུ་བློ་ཅིག་སླབ་མ་ཚུགས་པར་ར་སྡོད་ཡི། ད་རིས་ང་ཁྱོད་ལུ་སླབ་དགོ་པས། ཨོ་ག་ཅི་སླབ་ནི་སླབ་སྟེ། ཡིད་བཞིན། I really like you. Do you like me? ནམ་མཁའི་ཁྲོད་དུ་སུམ་ཅུ་ཐོ་གཅིག་པ། ནམ་མཁའི་ཟླ་བ་སུམ་ཅུ་ཐོ་གཅིག་པ། ང་ལྟ་ཡི་ལྟ་ཡི་སྡོད་པའི་ཚེ། ནམ་མཁའི་ཁྲོད་དུ་མེན་པས། ནམ་མཁའི་ཟླཝ་ཡང་མེན་པས། ངེའི་ཀླད་པའི་བུམོའི་ཞལ་རས་མས། ངེའི་ཀླད་པའི་བུམོའི་ཞལ་རས་མས། ཆུ་བྱ་ནག་མོ་གི་ལུང་ཆུ་འདི། མི་ཁ་སྐོམ་སེལ་བའི་བདུད་རྩི་ཨིན། ཡ་ལྷ་ཡི་མཆོད་པ་མ་ཐོབ་རུང་། བུམོ་རང་གིས་འཐུང་ད་ནི། སེམས་འདི་ལས་དགའཝ་ཅིག་མེད། ལམ་གཉིས་སུ་མཐོངམ་ཡང་མེན་ན། ཡར་བྱོན་མི་བཏུབ་བཏུབ་མེན་ན། དགའ་བའི་སེམས་འདི་མི་བཏུབ་མི་བཏུབ། ཁྱོད་ཚུ་སེམས་ཁར་དྲག་ལམ་ལམ། ཕྱོགས་བཞི་གླིང་བཞི་བསྐོར་རུང་ར། ཁྱོད་བཟུམ་མཐོང་ས་མིན་འདུག་སྨོ། ཁྱོད་བཟུམ་ཁྱོད་ས་མིན་འདུག་སྨོ། ནམ་མཁའི་ཁྲི་གདུགས་གསུམ་གཅིག་ཐོག་གཅིག་ཕབ། ནམ་མཁའི་ཟླ་བ་གསུམ་གཅིག་ཐོག་གཅིག་ཕབ། ང་ལྟ་ཡི་ལྟ་ཡི་སྡོད་པའི་ཚེ། ནམ་མཁའི་ཁྲི་གདུགས་མེན་པས། ནམ་མཁའི་ཟླཝ་ཡང་མེན་པས། ངེའི་ཀླད་པའི་བུམོ་ཤེས་རེ་མེན། ངེའི་ཀླད་པའི་བུམོ་ཤེས་རེ་མེན། ལ་ཤམ་པའི་ཁྲིམས་འཛོམས་པའི་བུ། ཡིད་ཅན་གསེར་གྱི་ཁྲི་གདུགས་བཟུམ། སྨན་ཆུ་འཛམ་གླིང་མཛེས་པའི་མཆོག། ལྟ་ཡི་ལྟ་ཡི་ཡིད་ཚ་བས། མོ་ནི་མེད་པའི་བདེ་བ་འདི། ཁྱོད་ཀྱི་འཛམ་གླིང་འདི་ན་ཨིན། ཁྱོད་ཀྱི་བརྩེ་བའི་ཕ་མ་ཨིན། ཁྱོད་ཀྱི་བརྩེ་བའི་ཕ་མ་ཨིན། མོ་གིས་དུས་ཅི་ལོ་འདི་ནང་ལུ་ཁ་རྗེ་དཀོན་མཆོག་ལོ་ཊི་རི་གི་འདི་ནང་འབད་བ་ཅིན་ཏེ་ཨང་དང་པའི་གསེར་ར་འདི་མོ་གིས་ཐད་རི་བ་རི་ར་ཐོབ་ནི་ཨིན་པས། བླམ་རིན་པོ་ཆེ་མཆོག་གིས་ཁྱོད་ལུ་དུས་ཅི་གི་ལོ་ལུ་ལོ་ཊི་རི་གི་འདི་བཏོག་པ་ཅིན་ཐོབ་ཟེར་གསུངས་དེས་ཡ། གསུངས་དོ་ཨེ་བླམ་གིས། དེ་སྦེ་ར་འབད་བ་ཅིན་ག་དེམ་ཅིག་སྦེ་ཁྱོད་ཀྱི་ལོ་ཊི་རི་གི་གསེར་རི་འདི་ཁྱོད་ཀྱིས་ཐོབ་སྦེ་འབད་བ་ཅིན་ཁྱོད་ཀྱིས་ག་ཅི་ར་འབད་ནི་གི་རེ་བ་ཡོདཔ་སྨོ། ང་བཅུག་དང་མ་བཅུག་ཧེ་མ་ང་རའི་སྐོར་ལས་རྐྱངམ་ཅིག་མནོ་བསམ་བཏང་སྟེ་ཅིག་ཨིན་རུང་ཁྱོད་དང་ཕྱད་ཞིནམ་ལས་ང་བཅས་རའི་མི་ཚེ་ཐུང་ཀུ་འདི་ནང་དགའ་བ་དང་སྐྱོ་བ་ག་ཅི་བཟུམ་མེད་པའི་ནང་སྦོམ་ང་གིས་ལེགས་ཤོམ་སྦེ་ཧ་གོ་ཚུགས་ཅི། དེ་འབདཝ་ལས་ག་དེམ་ཅིག་སྦེ་ང་གིས་གསེར་ར་འདི་ཐོབ་པ་ཅིན་མི་ཉམ་ཆུང་ཚུ་ལུ་སྦྱིན་པ་བཏང་ནི་ཟེར་མནོ་བསམ་བཏང་ཡི། མ་པ་ང་ཁྱོད་དང་གཅིག་ཁར་གཅིག་སྦེ་ངེ་གི་མི་ཚེ་ནང་ལུ་བློ་འགྱོད་ཟེར་མི་འདི་མ་པ་ལས་ར་མི་འབྱུང་ནི་མས། ཨ་ནི་འབད་ནི་འདི་གིས་ཡུལ་གཞན་ང་ཁྱོད་ལུ་ཤུགས་སྦེ་ར་དགའ། ཨོ་ཡུལ་གཞན་ཁྱོད་ཀོལ་འོང་དེས་ས། ཡ་ཨ་ཞིམ་ཨིན་པས། ག་ཅི་འབད་ག། ཨོ་ཨ་ཞིམ། ཨ་ཞིམ་ག་ཏེ་ཅིག་ད་ལྟོ། ཝའེ་ག་ཅི་འབད་ལུ་ཅི་ཨ་ཞིམ། ང་སླབ་མས། ཤཝ་ཁྱོད་ག་ཏེ་ད་ལྟོ། ཝའེ་ཝའེ་ཝའེ་ཁྱོད་དེ་སྦེ་ག་ཡི་འབད་ཟེར། ཡ། ད་ལྟོ་ཁོ་དྲན་པ་ཨ་ཙི་ཅིག་མི་འོང་བཏུབ་ག། ཏེ་ང་གིས་ད་ཅི་སླབ་དོ་བཟུམ་སྦེ་ཏེ་ག་དེམ་ཅིག་སྦེ་ཏེ་ལྟ་མ་ལས་གནམ་མེད་ས་མེད་ཤུགས་འབད་ན་ཏེ་པོརོབ་ལེམ་ཐོན་འབད་བ་ཅིན་ཏེ་ང་ལུ་ཡང་བཟོ་བ་བཟོ་ག་ནི་མེད་པར་ཀོལ་རྐྱབ་བཏུབ་ག། ལགས་སོ་ལགས། ཡ་ཏེ་ང་ཡར་སོ་བཏུབ་ག། ལགས་སོ་ལགས། ལགས་སོ། བྱོན། ཤོ། ཌོག་ཊར་གིས་ཅི་གསུངས་དོ་ཝེ། ཌོག་ཊར་གིས་ཡ་ཁྱོད་མགུ་ཏོ་གུ་རྨ་སྐྱོན་དུམ་གྲ་རེ་བྱུང་ནུག་ལོ། ཏེ་ཨ་ནཱ་འབདཝ་ད་ལུ་ཨེགསི་རེ་རི་པོརཊ་དང་འཁྲིལཝ་ད་ལུ་ཁྱོད་ལུ་རེསཊ་ཨ་ཙི་ཅིག་མངམ་སྦེ་བྱིན་ཟེར་སླབ་དེས་ཌོག་ཊར་གིས། ཤོ། ཡིད་བཞིན་ག་ཏེ་ན། ཝའི་ཨོ་རྒྱན། ཁྱོད་ཀྱིས་ཡིད་བཞིན་གྱི་སྐོར་ལས་ང་ག་དེ་སྦེ་སླབ་ན་ཡང་མ་ཤེས། ཨིན་རུང་ཡང་གནམ་མེད་གནམ་མེད་ཅིག་ཚུན་ཁྱོད་ཀྱིས་ཤེས་ར་ཤེས་དགོ། དེ་སྒང་ལུ་སྡུག་བསྔལ་མྱོངམ་ལས་འདི་ད་ལྟོ་སླབ་སྟབས་དྲག་ནི་མས་ང་། ཏེ་ང་ལས་སླབ་ནི་ཟེར་རུང་ཁྱོད་ད་རིས་ལས་ཡིད་བཞིན་གྱི་མནོ་བསམ་བཏང་ནི་འདི་ཡང་ནེམ་ཅིག་སྦེ་བཞག་ན་ཟེར་སླབ་ནི་སྦེ་ཨིན། ག་ཅི་སྦེ་ཟེར་བ་ཅིན་ཡིད་བཞིན་འདི་འཛམ་གླིང་ནང་ལུ་མི་སྦེ་མ་སྡོད་པས། ང་ག་ཅི་སྦེ་ཅིག་མ་བཏུབ་ཨིན་ན། ཧེ་ལོ་ལགས། ཧེ་ལོ་ལགས། སྐུ་གཟུགས་བཟང་པོ་ལགས། དུས་ཅི་ང་བཅས་གནམ་ལོ་2018ཀྱི་ལོ་ཊ་རི་འདི་ནཱ་གིས་ཐོབ་ཅི་འདུག་ལགས། ཨ་ནི་འབད་ནི་འདི་ང་བཅས་ལོ་ཊ་རི་གི་ཨེ་ཇེནཊ་གི་ཧོངས་ཐོག་ལས་ཏེ་ནཱ་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ཨོ་རྒྱན། ད་ལྟོ་ཡིད་བཞིན་འདི་དངོས་སུ་སྦེ་ཡོད་པ་ཅིན་མོ་ག་དེམ་ཅིག་སེམས་དགའ་དགའ་འོང་ནི་མས་སྨོ། ད་མེན་ཏེ། ལོ་ཊ་རི་འདི་མོ་གིས་ཐོབ་ནུག་སྟེ། ང་ཁྱོད་དང་མ་འཕྱད་ཧེ་མ་ང་རའི་རྐྱངམ་ཅིག་མནོ་བསམ་བཏང་སྟེ་ཨིན་རུང་ཁྱོད་འཕྱད་ཞིནམ་ལས་ང་བཅས་རའི་མི་ཚེ་ཐུང་ཀུ་འདི་ནང་དགའ་བ་དང་སྐྱོ་བ་ག་ཅི་བཟུམ་ཡོདཔ་ཨིན་ན་བུམོ་ང་གིས་ལེགས་ཤོམ་སྦེ་ཧ་གོ་ཚུགས་ཅི། དེ་འབདཝ་ལས་ག་དེམ་ཅིག་སྦེ་བུམོ་ང་གིས་གསོལ་རས་འདི་ཐོབ་པ་ཅིན་མི་ཉམ་ཆུང་ཚུ་ལུ་སྦྱིན་པ་བཏང་ནི་ཟེར་མནོ་བསམ་བཏང་ཡི། ལགས་སོ་ལགས། ད་རེས་ང་བཅས་ལྟོ་ཚང་ཨོ་རྒྱན་གྱི་ཁ་ཐུག་ལས་ང་བཅས་ར་ཏཱ་ར་ཡ་ན་ཚོགས་སྒྲིག་ལུ་མ་དངུལ་གྱི་རྒྱབ་སྐྱོར་30000ཁ་བ་ལུ་ང་བཅས་ར་གནང་ཡི་ཟེར་ཞུ། ཏེ་ང་བཅས་ཀྱི་མ་དངུལ་འདི་ཡང་ཏེ་མ་དངུལ་སྦེ་རྒྱབ་སྐྱོར་འབད་ནི་མེན་པར་ཞིན་ན་མ་དངུལ་གྱིས་སྦེ་ང་བཅས་ཀྱི་གོ་ལ་དང་ཚུ་ཏེ་ཉོ་ཞིན་ན་ལས་ཏེ་ང་བཅས་ཀྱི་མི་ཉམ་ཆུང་ཚུ་ལུ་ཏེ་ཆ་རོགས་འབད་ནི་སྦེ་དེ་སྦེ་ཡོད་ཟེར་ཞུ་ནི། ཏེ་དེ་འབད་ནི་དེ་གིས་ང་བཅས་ཏཱ་ར་ཡ་ན་ཚོགས་གྲལ་དང་ཏེ་ང་བཅས་ར་ནཱ་འགོ་འདྲེན་པ་གི་ཁ་ཐུག་ལས་ཏེ་ང་བཅས་ལྟོ་ཚང་ཨོ་རྒྱན་ལུ་ག་ར་གིས་རྒྱབ་སྐྱོར་ཅིག། ལགས་སོ་བཀའ་དྲིན་ཆེ་བ་ལགས། ཏེ་ཨིན་ན་ཏེ་ཁྱོད་ནཱ་ང་བཅས་དང་གཅིག་ཁར་ཡར་འགྱོ་གེ་ཏེ། འཇིག་རྟེན་འཛམ་གླིང་འདི་ནང་ལུ་ངེའི་སེམས་ཀྱི་སྡུག་བསྔལ་དཔག་མ་ཐེག། བུ་ང་གིས་མྱོང་བའི་སྡུག་བསྔལ་འདི་མི་གཞན་ལུ་རྩ་ལས་མྱོང་མ་བཅུག། ཨ་ནི་ཨ་ཅོ་ཁྱོད་ཐོན་ཡི་བོ། ང་ནཱ་ད་ཅི་ར་ལྷོད་ཅི་ཏེ། རྟ་མགྲིན། མ་པ་ཨ་ཅོ་གིས་ཁྱོད་ལུ་སླབ་ནི་སྦེ་ར་སྡོད་ཡི། དེ་འབདཝ་ད་ཨ་ཅོ་གིས་ཁྱོད་ལུ་སླབ་མ་ཚུགས། ད་ལྟོ་འབདཝ་ད་ཁྱེད་ཚུ་ག་ར་གིས་ངེའི་ཌའི་རི་འདི་ལྷབ་ཚར་ནུག། ཨ་ཅོ། མ་པ་ཁྱོད་ཀྱིས་མི་ཚུ་གི་མིང་སླབ་སྟེ་འབད་རུང་ང་བཅས་ཀྱིས་ངོ་འདི་མི་ཤེས་དོ། ཨིན་དེ་ར་འབད་རུང་ཁྱོད་ཀྱི་ཌའི་རི་འདི་བལྟ་སྦེ་འབདཝ་ད་མི་ཚུ་ག་ཨིན་ན་འདི་བལྟ་དགོ་མནོ་ས་ཙང་ས་ར་འདུག། ཏེ་ཨ་ཅོ་ཁྱོད་ནཱ་ནི་མི་ཚུ་གིས་པར་མེད་ག། ད་ནི་མི་ཚུ་གིས་པར་ཡོད་འབད་བ་ཅིན་ནཱ་ནི་ང་བཅས་ཀྱིས་མཐོང་ཡང་མཐོང་མཐོང་། མ་པ་པར་ཟེར་རུང་གཞན་ག་ནི་མེད། ང་ར་གི་ཕོན་ནང་སེབ་རྐྱབ་བཞག་བཞགཔ་ཨིན། ཏེ་ཁྱོད་ར་བལྟ་ནི་འབད་བ་ཅིན་ཚར་གཅིག་བལྟ་ད་ཡ། ག་ལས་ཨ་ཅོ། ཨ་ནི་མི་ངན་པ་གི་པར་འདི་ཚར་གཅིག་བལྟ་ད་གེ། ཡ་ལ་མ། ང་གཉིད་ལམ་ནང་ན་གཉིད་སོ་ཡི་ན་སྨོ། ག་ཅི་ལམ་འདི་རྐྱབ་སྨོ་ཁྱོད། རྟ་མགྲིན། ཁྱོད་ཀྱི་ཨ་ཅོ་གི་མི་ཚེ་བཟང་པོ་འདི་ནང་ལཱ་ངན་པ་འབད་མི་འདི་མི་གཞན་ག་ཡང་མེན་པས། འདི་ང་ར་གི་ཨ་ཅོ་མས། ག་ཅི་ལོ། ཨ་ཅོ་ཨོ་རྒྱན་གྱི་མི་ཚེ་ནང་ལུ་ངན་པ་འབད་མི་འདི་ཁྱོད་ཨ་ཅོ་ཨིན་ཟེར་ཡ། ཨིན་དོན་གྲུབ། ཁོ་ངེའི་ཨ་ཅོ་ཨིན། ཏེ་ཡེ་ཤེས། ད་ལྟོ་འབད་བ་ཅིན་ཁྱོད་ཨ་ཅོ་ག་ཏེ་ཡོདཔ་སྨོ། ཨ་ཅོ། ངེའི་ཨ་ཅོ་འདི་ཨ་ཅོ་ཁྱོད་ར་གི་མི་ཚེ་བཟང་པོ་འདི་ནང་ལུ་ལཱ་ངན་པ་འབད་བའི་འབྲས་བུ་གིས་སྦེ་ད་ལྟོ་ཁོ་མར་བཙོན་ཁང་ནང་ལུ་ཡོད་ཅི། ཁོ་ས་གནས་ག་ཏེ་ཡོད་རུང་ཡོད། ང་ཁོ་ཚར་གཅིག་ཕྱད་ར་ཕྱད་དགོ། ད་ལྟོ་འབད་བ་ཅིན་ཁོ་ས་གནས་ག་ཏེ་ཡོདཔ་སྨོ། ཨ་ཅོ། ཁོ་དྲག་རུང་ཞན་རུང་ཁོ་ངེའི་ཨ་ཅོ་ངོ་མ་ཨིན། ཁོ་གིས་ལཱ་ག་དེམ་ཅིག་མཛད་དེ་འབད་རུང་ཨ་ཅོ་ང་ཁོ་ལུ་ཕངས། ཁོ་གི་ཁ་ཐུག་ལས་སྦེ་ཨ་ཅོ་ང་ལགཔ་གཉིས་ཀྱིས་ལགཔ་གཅིག་བཟོ་སྦེ་ཨ་ཅོ་ཁྱོད་ལུ་བཤགས་པ་ཕུལ་གེ། ཡེ་ཤེས། ང་ཁྱོད་ལུ་བལྟ་སྟེ་ངལ་རངས་ཨིན་མས། ཨིན་རུང་ང་གིས་ཁྱོད་ལུ་དེ་སྦེ་སླབ་ད་ང་ཁྱོད་ཀྱི་ཨ་ཅོ་ལུ་རི་བེནཇ་ཊེཀ་འབད་ནི་ཟེར་མེན་པ་ཏེ། ང་ར་གི་ཡིད་བཞིན་གྱི་སྐོར་ལས་འདྲི་ནི་སྦེ་ཨིན། ཨ་ཅོ། ཁོ་ད་ལྟོ་འབད་བ་ཅིན་ཚེ་བཙོན་ཕོག་སྟེ་ཕར་ལྕམ་སྒང་གི་བཙོན་ཁང་ནང་ཡོད་ཅི། དེ་རྟ་མགྲིན་ཁྱོད་གྲ་སྒྲིག་འབད་སྨ་རེ། ཡ་ཡ་ཨ་ཅོ། ཏེ་ཡེ་ཤེས་ཁྱོད་ང་གཅིག་ཁར་འགྱོ་གེ་ཏེ། བཏུབ་ཨ་ཅོ། ཝའེ་རྟ་མགྲིན། ཨ་བ་ཨམ་ཅིག་ཆརཔ་ནང་གནམ་མེད་ས་མེད་དཀའཝ་སྤྱད་ནུག་ཟེར་ཝའེ། ང་བཅས་འགྱོ་སྦེ་ཆ་རོགས་ཅིག་འབད་བྱིན་གེ་མེན་ན། ཨིན་མས་ཨ་ཅོ། ང་བཅས་འགྱོ་སྦེ་ཆ་རོགས་ཅིག་འབད་བྱིན་གེ། ཁྱོད་ག་ཏེ་འགྱོ་ནི་སྨོ། ཨ་ལུ་ང་ལྕགས་རི་ལུ་འགྱོ་ནི། རྟ་མགྲིན། འགྱོ་གེ་ད་ཆརཔ་ཤུགས་རྐྱབ་ནི་མས། ཁྱོད། ཨ་མ་ཁྱོད་ངེའི་ཨ་ཅོ་ཡང་ངོ་ཤེས་གོ། ཁོ་འདི་ངོ་མི་ཤེས་ལོ། དེ་འབདཝ་ད་ལུ་ཁོ་གི་མིང་འདི་ཨོ་རྒྱན་ཨིན་སྨོ། ཨིན་ཨ་མ་ཨིན། ཝའེ་ཨ་མ། ཁྱོད་ངེའི་མིང་ག་དེ་སྦེ་ཤེས་ཅི། ཨ་ལུ་ང་ད་རིས་ཁྱོད་དང་གཅིག་ཁར་ཕྱད་པའི་གནམ་མེད་ས་མེད་སེམས་དགའ་ཡི། ད་ལྟོ་ཚུན་ཚོད་ང་དཀོན་མཆོག་གསུམ་ལུ་སྨོན་ལམ་བཏབ་བཏབ་ས་ར་ཨིན། ཁྱོད་དང་གཅིག་ཁར་ནམ་ཕྱད་ཚུགས་ག་ཟེར་མནོ་སྦེ་ར། ད་རིས་འབདཝ་ད་རྟེན་འབྲེལ་བཟང་མས་མས་ཨ་ལུ། ཨ་མ། ཁྱོད་ང་ལུ་ག་ཅི་ལན་ཅིག་རྐྱབ་སྨོ། ང་ལུ་མ་གསང་བར་ཕྲ་མེན་སླབ་གནང་མས། ཧེ་མ་ང་ཉིནམ་གཅིག་གཙང་ཁ་སྦེ་སྡོདཔ་ད། བུམོ་ཅིག་སྐད་ཤུགས་རྐྱབ་ས་ཧ་གོ་ཡི། ང་སེམས་ལུ་བཟོད་མ་ཚུགས་པར་བལྟ་བར་འགྱོ་ཡི། ཤིང་གི་རྒྱབ་ལས་ཡིབ་སྦེ་བལྟཝ་ད་ལུ་མོ་གི་སྦོ་ལོགས་ཁར་ཁྱོད་འདུག། རྣམ་རྟོག་མེད་པའི་རི་ལས་ལྕགས་རི་མེད་པའི་ཆརཔ་ཟེར་དོ་བཟུམ་སྦེ་བུཚ་ཅིག་ག་ཏེ་ལས་འོང་ཡི་ག་མ་ཤེས་པར་ཁྱོད་ཀྱི་མགུ་ཏོ་ཁར་ཤིང་བླུགས་བྱིན་ས་མཐོང་ཡི། རང་བུད་མེད་ཀྱི་ལུས་ཅིག་འབད་ནི་དེ་གིས་ང་གིས་ཁྱོད་ལུ་ཆ་རོགས་འབད་གེ་ཟེར་མནོ་རུང་འབད་མ་ཚུགས། དེ་འབདཝ་ད་ལུ་སེམས་ཀྱིས་བཟོད་མ་ཚུགས་པར་ང་ལོག་སྟེ་བལྟ་ཡི། བླམ་དཀོན་མཆོག་གསུམ་གྱི་བཀའ་དྲིན་ལས་སྦེ་བུཚ་ཅིག། ག་ཏེ་སྨོ་ག་ཏེ་སྨོ། ཨ་ཕ་ཨིན་ལགས་དྲག་ཤོག། ག་ཏེ་སྨོ་ག་ཏེ་སྨོ། ཨ་ཕ་ཨིན་ལགས། འགྱོ་པ་ཤོག་འགྱོ་པ་འགྱོ་པ། ཨོ་ཁེ། ཁོ་ཨིན་ན། ཁོ་ཨིན་ན། ཤེས་མི་ངན་པ་འདི་ཁོ་ཨིན་པས་པ་ཏེ། ཁོ་མར་ང་བཅས་ཨ་ཞང་གི་ཁྱིམ་ནང་འཁྱིད་སྦེ་ཨ་ཞང་གི་མགྲོན་ཁྱིམ་ནང་ལུ་ཚོར་བ་ག་དེ་སྦེ་བྱུང་མི་ག་ཚར་བལྟ་བཅུག་ག། ཨ་ནི་བལྟ་བཅུག་ད་ད་འཁྱིད་ཤོག། ལགས་སོ། དྲག་ཤོག། ཝའེ་བྷ་ར་དར། ད་རིས་ཁྱོད་གལ་སྲིད་ངེའི་ཆ་རོགས་ཕམ་སྲིད་བཏུབ་ག། དུས་ནམ་ཅིག་གི་ཚེ་ཁྱོད་ངེ་གི་འོག་ལུ་ཚུད་པའི་གི་དུས་ཅིག་ཤར་འོང་པ། དེ་སྒང་བལྟ་གེ་སྨ་རེ། བཏུབ་ག། ང་སྨན་ཁང་ལུ་སྙན་ཞུ་ཕུལ་ཏེ་ད་ལྟོ་ར་ནད་གཡོགཔ་དང་ཏེ་ག་རི་ཐོན་འོང་ནི། ཏེ་ཁྱོད་ཆ་རོགས་འདི་སྨན་ཁང་ནང་བསྐྱལ་མས། བཏུབ་ག། ང་གིས་ཤེསཔ་ཟེར་བའི་ཨམ་ཅིག་ར་ཨིན་མས་ཨ་ལུ། ཏེ་བུམོ་འདི། ང་ལོག་སྟེ་ཁྱིམ་ནང་འགྱོ་བའི་ལམ་ཁར། བུམོ་ཅིག་རང་སྲོག་རང་གིས་བཅད་ནི་སྦེ་དཔའ་བཅམ་སྡོད་ས་མཐོང་ཡི། དེ་ལས་ང་གིས་མོ་ལུ་ཆ་རོགས་འབད་བྱིན་ཡི། ཏེ་ཨ་མ། ཁྱོད་ཀྱིས་མོ་ལུ་ཆ་རོགས་འབད་ཞིནམ་ལས་ད་ལྟོ་འབད་བ་ཅིན་མོ་ག་ཏེ་ཡོདཔ་སྨོ། ད་ལྟོ་འབད་བ་ཅིན་མོ་ང་དང་གཅིག་ཁར་ཡོད། མོ་ང་དང་གཅིག་ཁར་བཞག་དགོ་མི་གནད་དོན་ངོ་མ་འདི་ར། དང་པ་ཁྱོད་ག་ཏེ་འཚོལ་རུང་འཚོལ་མ་ཐོབ། གཉིས་པ་ཟེརཝ་ད་ལུ་མོ་གི་ཕམ་དང་སྤུན་ཆ་གི་སྐོར་ལས་དྲི་མི་རྐྱབ་རུང་ང་གིས་མོ་གི་ཕམ་དང་སྤུན་ཆ་གི་སྐོར་ལས་ཤེས་མ་ཚུགས། གསུམ་པ་ཟེརཝ་ད་ལུ་མོ་ར་སེམས་གནས་པ་མེདཔ་ཅིག་སྦེ་མཐོང་ཡི། རྒྱུ་མཚན་འདི་ལུ་བརྟེན་ཏེ་མོ་ང་དང་གཅིག་ཁར་བཞག་དགོཔ་ཐོན་ཡི་མས། ཨ་མ། ཁྱོད་ཀྱིས་ངེ་གི་ཡིད་བཞིན་ལུ་ཆ་རོགས་འབད་བྱིན་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་སླབ་ནི་སྦེ་ཨིན། ད་ཅི་ང་གིས་ཁྱོད་ནམ་ཕྱད་ཚུགས་ག་ཟེར་སླབ་མི་འདི་དེ་ལས་བརྟེན་ཏེ་ཨིན། དེ་མ་ཚད་ང་གིས་ཁྱོད་མིང་ཤེས་མི་འདི་ཡང་བུམོ་འདི་གིས་ཨ་རྟག་ར་ཁ་ལས་སླབ་རུང་མར་ཡི་གུ་ཅིག་འབྲི་རུང་ཁྱོད་ཀྱི་མིང་ར་འབྲི་དོ་མས། ཨ་ནི་འབད་ནི་དེ་གིས་ཁྱོད་ཀྱི་མིང་ཨོ་རྒྱན་ཨིན་པས་ཟེར་ང་གིས་ཤེས་ཅི། ཏེ་ཨ་མ། མོ་ད་ལྟོ་ག་ཏེ་ཡོདཔ་སྨོ། ཡིད་བཞིན། ངེའི་ཨ་ཅོ་གི་གདོང་གུ་ག་བཟུམ་འགོ་དང་པ་མཐོང་སྦེ་ང་གནམ་མེད་ས་མེད་སེམས་དགའ། རྟ་མགྲིན། ང་སེམས་དགའ་མི་འོང་། ཨ་ཅོ། ང་བཅས་གཉིས་ཏེ་ཨ་ཞིམ་གྱི་གདོང་ཁར་ཨིན་ཊྲོ་ཌིའུསི་འབད་མི་ཅིག་ཨིན་ཏེ།